དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་གོང་མ་ཏེ་ད་ག་ཅི་ལོ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར། ཏེ་ད་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཡོད་ན་མེད་ན་ཏེ་པདྨ་དཀར་པོ་ཟེར་མི་འདི་ཏེ་ག་གིས་མཁྱེན་ལགས། ཏེ་ད་བཀའ་བརྒྱུད་ག་ཅི་ར་ཨིན་རུང་འདྲ་ལགས། སྟོད་འབྲུག་ཨིན་རུང་སྨད་འབྲུག་ཨིན་རུང་བར་འབྲུག་ཨིན་རུང་གདན་ས་བརྒྱུད་པ་ཨིན་རུང་ཏེ་གཙོ་བོ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་ཐུགཔ་ཨིན་པས། ཁོང་བྱོན་ཞིནམ་ལས་འགོ་བཙུགས་ཏེ་ཁོང་གིས་ཏེ་མར་ལས་ཡར་ད་ང་བཅས་ར་གི་རིག་གནས་ལས་འགོ་བཙུགས་ཏེ་གི་སྦེ་ཡར་གསང་སྔགས་བླ་མེད་ཀྱི་ཐེག་པའི་གི་བར་དུ་ལུ་ཏེ་རིམ་པ་བཞིན་དུ་སྦེ་ཏེ་སྤྲད། ཏེ་ད་རེས་ནངས་པ་ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་རིག་གནས་ཀྱི་ཁ་ཐུག་ལས་འབད་རུང་སྔགས་ཀྱི་སྐོར་འདི་ལུ་ཐ་ན་གཞན་འདི་ལུ་ཏེ་ད་ཡེ་ཤེས་ཀྱི་མཁའ་འགྲོ་མ་འདི་ཚུ་གིས་བསྐུལ་ཏེ་གི་སྦེ་ཏེ་སྙན་བརྒྱུད་ཀྱི་གདམས་པ་ཐམས་ཅད་ཀྱང་ཏེ་དགོངས་པ་བཀྲལ་ཏེ་གི་སྦེ་ཏེ་ད་ཧ་ལམ་ཏེ་ང་བཅས་ཀྱི་གསུང་འབུམ་འབད་བ་ཅིན་པོ་ཏི་ཏེ་ད་ལ་ལུ་ཅིག་ནང་20་འདུག། ལ་ལུ་ཅིག་ནང་པོ་ཏི་16་སྦེ་འདུག། ད་ཏེ་ཤོག་ལེབ་ཀྱི་གྱངས་ཁ་གིས་འགྱོཝ་ཨིན་པས། ད་ཨ་ནེམ་ཅིག་ཏེ་ང་བཅས་ཀྱི་གདུལ་བྱ་འདི་ཚུ་གི་ཆེད་དུ་བཞག། ཏེ་གངས་ཅན་གྱི་ཏེ་མཁས་པ་ཐམས་ཅད་ཀྱི་ཆ་བཞག་ས། ཐ་ན་གཞན་འདི་ལུ་ཏེ་རྒྱལ་བ་སྐུ་ཕྲེང་ལྔ་པ་ཏེ་ང་བཅས་ར་རྒྱལ་བ་གོང་ས་ལྔ་པ་གིས་ཏེ་ད་བཀའ་བརྒྱུད་བྱ་ནག་འབུམ་གྱི་དབུས། པདྨ་དཀར་པོ་ཕུག་རོན་ཙམ་ཟེར། ཏེ་ད་བཀའ་བརྒྱུད་གཞན་ལུ་ཏེ་གནམ་མེད་ས་མེད་ཁོ་གིས་ཆ་མ་བཞག་པས་ལགས། ཏེ་ཀུན་མཁྱེན་པདྨ་དཀར་པོ་རྐྱངམ་གཅིག་ལུ་ཏེ་ད་ཆ་བཞག་དང་ཡིད་ཆེས་མཛད་པའི་གི་ལོ་རྒྱུས་འདི་ཚུ་དེ་སྦེ་ཡོད་ལགས། ཏེ་ཨིན་རུང་ད་ང་བཅས་ར་བཀའ་བརྒྱུད་ནང་ལུ་ཏེ་ད་འཁོར་བ་ལྷགཔ་མེད་ཟེར་ཏེ་མེན། ཏེ་བླ་མ་བཀའ་བརྒྱུད་དམ་པ་གོང་མ་ལེ་ཤ་ཅིག་བྱོན་ནུག། ཏེ་ཨིན་རུང་ད་ང་བཅས་ར་གི་འབྲུག་པ་བཀའ་བརྒྱུད་ནང་ལུ་འབད་བ་ཅིན་ཏེ་ཕུག་གཏུགས་ས་འདི་ཏེ་ཀུན་མཁྱེན་རིན་པོ་ཆེ་ཏེ་མི་ཕམ་པདྨ་དཀར་པོ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ད་ཨ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་འཛམ་གླིང་མཁས་གྲུབ་ཀུན་གྱི་གཙུག་རྒྱན་དུ། འཁོར་ལོའི་མཚན་དཔེའི་ཞབས་ཟུང་བརྒྱུད་མཁས་པ། ཕྱོགས་ལས་རྣམ་པར་རྒྱལ་བའི་པཎྜི་ཏ། ངག་དབང་ནོར་བུའི་ཞབས་ལ་ཕྱག་བགྱིའོ་ཟེར། དེ་ལས་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་དེ་ལས་ཏེ་ད་ང་བཅས་ཀྱི་གཙང་པ་རྒྱ་རས་ཀྱི་གདུང་དང་སྤྲུལ་པ་གི་ནང་ལས་ཏེ་ད་སྤྲུལ་པ་ཨིན་ལ་གདུང་མ་ཡིན་པའི་གི་མུ་ཨིན། ཏེ་དེ་ཚེ་ང་གིས་ཞུ་དོ་བཟུམ་སྦེ་གཙང་པ་རྒྱ་རས་ཀྱི་ཏེ་གདུང་འདི་ལུ་ཏེ་ང་བཅས་ར་ཏེ་ད་གདུང་དང་སྤྲུལ་པ་གཉིས་ཀ་ཨིན་པའི་གི་མུ། སྤྲུལ་པ་ཨིན་ལ་གདུང་མ་ཡིན་པའི་གི་མུ། གདུང་ཨིན་ལ་སྤྲུལ་པ་མ་ཡིན་པའི་གི་མུ། གདུང་དང་སྤྲུལ་པ་གཉིས་ཀ་མ་ཡིན་པའི་གི་མུ་ཟེར་མུ་བཞི་ཕྱེ་ཡི་གི་ནང་ལས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་འབད་བ་ཅིན་ཏེ་ང་བཅས་ར་སྤྲུལ་པ་ཨིན་གདུང་མེན་ཟེར་ཞུ་ནི། ཏེ་ཁོ་ར་གདུང་འདི་འབད་བ་ཅིན་ཏེ་ཡར་ལས་མར་ཡབ་སྔགས་འཆང་གི་རིགས། དེ་རུ་གསང་ཆེན་སྔགས་རྒྱུད་རྙིང་མ་གི་ཏེ་རིགས་ལས་མར་བྱོན་བྱོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་དེ་འབད་ས་ཅིག་རུང་ད་ལྟོ་ཏེ་ད་སྤུངས་ཐིམ་གྲྭ་ཚང་ལྟེ་བ་གཉིས་ཀྱིས་གཙོས་པའི་གི་ཏེ་ད་གྲྭ་ཚང་ཁག་མང་རབས་ཅིག་བཤད་གྲྭ་སྒྲུབ་གྲྭ་མང་རབས་ཅིག་ནང་པ་ལུ་ཏེ་ད་ཀུན་མཁྱེན་རིན་པོ་ཆེ་གི་ཡིག་ཆ་འདི་ཨིན་ལགས། བཤད་གྲྭ་ནང་དཔེ་ཆ་ལྟ་རུང་ཡང་ཏེ་ཁོང་གིས་མཛད་པའི་གི་ཡིག་ཆ་གི་སྟེང་ལས་སྦེ་ཏེ་ལྟ་དགོ་ཟེར་ཞུ་ནི། དེ་བཟུམ་སྦེ་ང་བཅས་ར་གྲྭ་ཚང་ནང་འབུམ་སྡེ་ཅིག་གིས་མ་བཟུང་རུང་འབུམ་སྡེ་མང་ཆེ་བ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་མཛད་མཛད་པའི་གི་ལྗགས་རྩོམ་ཙང་ཙང་ར་ཨིན། དེ་བཟུམ་སྦེ་ང་བཅས་ར་ད་སྒྲུབ་སྡེ་ནང་ལུ་ཉམས་ལེན་ཅིག་མཛད་དེ་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་ཡིག་ཆ་གི་སྟེང་ལས་ཨིན། དེ་འབད་ནི་འདི་གིས་ཀུན་མཁྱེན་རིན་པོ་ཆེ་འདི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་འདི་ང་བཅས་འབྲུག་པ་བཀའ་བརྒྱུད་པ་ཐམས་ཅད་ཀྱི་གཙུག་གི་ནོར་བུ་སྙིང་གི་ཏེ་ད་སྲོག་བཟུམ་ཅིག་སྦེ་ཏེ་དེ་སྦེ་ཨིན་ཟེར་ཞུ་ནི། དེ་ཨིནམ་ལས་བརྟེན་ཏེ་གིས་སྦེ་ཏེ་ཀུན་མཁྱེན་རིན་པོ་ཆེ་གི་རྣམ་ཐར་དེ་ཏེ་ནཱ་ལས་མར་ཏེ་ང་བཅས་རྩ་བའི་བླ་མ་དགེ་འདུན་རིན་ཆེན་གྱིས་ཏེ་ཧ་ལམ་དེ་རུ་ཏེ་ད་ཆ་ཚང་ཅིག་ཏེ་ནཱ་ལུ་ཏེ་གསུངས་ཏེ་བཞག་ནུག་ལགས། ད་ཨ་ནི་ལྟར་དུ་སྦེ་མར་ཞུ་གེ་ཟེར་ཞུ་ནི་ལགས། ད་གང་ལ་བཤད་པའི་ཉེ་བརྒྱུད་བཀའ་བབས་ཏེ། འབྲུག་བསྟན་བཤད་དང་སྒྲུབ་པ་ཟུང་དུ་འབྲེལ། ཏཱ་རེ་ཡི་ལམ་སྲོལ་བཏོད་པ་མཛད་པའི་ཚུལ། མདོ་ཙམ་བརྗོད་ལ་འགའ་ཡང་མཉན་པར་བྱ། ཟེར་བའི་སྐབས་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཚུན་ཚོད་ནང་འཁོད་ལུ་ང་བཅས་ར་བཤད་པའི་གི་བཀའ་བབས་འདི་གནམ་མེད་ས་མེད་ར་མིན་ནུག་ཟེར་ཞུ་ནི། ད་སྒྲུབ་པ་འདི་ཏེ་ཡར་ལས་མར་ཏེ་རིམ་པ་བཞིན་དུ་ག་ར་སྒྲུབ་པའི་གི་རྒྱལ་མཚན་བཙུགས། ཏེ་དབེན་པའི་གི་རི་བོ་བསྟེན་ཏེ་གིས་སྦེ་ཏེ་ཚེ་འདི་ལུ་ཏེ་ཟུང་འཇུག་རྡོ་རྗེ་འཆང་གི་སྐུ་བརྙེས་ཏེ་བྱོན་མི་གི་བླ་མ་ཙང་ཙང་ར་ཨིན། ཏེ་སྒྲུབ་པ་གི་ཁ་ཐུག་ལས་ཞུ་ནི་མེད་ལགས། ཨིན་རུང་ཡང་ང་བཅས་ར་དུས་ཀྱི་འགྱུར་བ་དང་བསྟུནམ་ད་ལུ་དེ་ལས་ད་བཤད་པའི་གི་ཆོས་དེ་མེདཔ་འདྲཝ་ཅིག་འབད་བ་ཅིན་ཏེ་རོགས་ཀྱིས་ཏེ་ང་བཅས་ར་བཀའ་བརྒྱུད་པ་འདི་ཚུ་ཏེ་གཏི་མུག་སྒོམ་ཨིན་ཟེར་སྨོ་ལགས། ཏེ་ད་ཨ་ནི་སྦེ་ག་ཅི་ལོ་བླུན་པོའི་ཕྱག་རྒྱ་ཆེ་སྒོམ་པ། ཕལ་ཆེར་དུད་འགྲོ་རྒྱུ་རྒྱུ་གསུངས་ཟེར། ཏེ་ཨ་ནི་སྦེ་ཏེ་ད་བཤད་པ་ག་ནི་ཏེ་བཤད་པའི་གི་ཆོས་ལུ་ཐོས་བསམ་མ་འབད་བར་ཕྲང་ཕྲང་ཏེ་སྒོམ་པ་ཉམས་ལེན་འབདཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་དུད་འགྲོ་གི་རྒྱུ་ཨིན་ཟེར། ཏེ་མཁས་པ་ཆེན་པོ་འདི་ཚུ་གིས་ཏེ་དེ་སྦེ་གསུངས་མི་འདི་ཏེ་ཐུགས་བདེན་མས་ཟེར་ཞུ་ནི། ཏེ་ང་བཅས་ར་མར་ལས་ཡར་ཏེ་ཚུལ་གནས་ཐོས་དང་བསམ་ལྡན་པས། སྒོམ་པ་ལ་ནི་རབ་ཏུ་སྦྱོར་ཟེར། ཏེ་སངས་རྒྱས་ཀྱི་བསྟན་པའི་གི་རིམ་པ་དང་འཁྲིལ་ཏེ་འབད་དེ་འབད་ས་ཅིག་རུང་ཏེ་དང་པོ་ཐོས་པའི་གི་སྒོ་ནས་མཐའ་རྒྱ་བཅད། བར་དུ་བསམ་པའི་གི་སྒོ་ནས་ད་དེའི་གི་མྱོང་བ་ཐོན། དེ་ལས་སྒོམ་པའི་གི་སྒོ་ནས་ཉམས་སུ་བླངས་ཏེ་གིས་སྦེ་ཏེ་འགྱོ་དགོཔ་ད་ལུ་ཏེ་ང་བཅས་ཀྱི་ཕྱག་ཆེན་སྨོན་ལམ་ནང་ལུ་ཡང་ཏེ་ད་ཀརྨ་པ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཀརྨ་པ་རང་བྱུང་རྡོ་རྗེ་གིས། ཏེ་ཀརྨ་པ་རང་བྱུང་རྡོ་རྗེ་ཨིན་མི་གསུངས་ཕྱག་ཆེན་སྨོན་ལམ་མཛད་མི་འདི། ཏེ་ཀརྨ་པ་ལེ་ཤ་འབད་དགོཔ་ལས་ག་ཨིན་ན་མི་ཤེས་པས་སྨོ་ཤིག་ལགས། ཏེ་ད་རང་བྱུང་རྡོ་རྗེ་ཨིན་པས་བཞག་ད་སྨོ་ཤིག་ལགས། ཏེ་གཞི་ལ་སྒྲོ་འདོགས་ཆོད་པ་ལྟ་བའི་གདེང་། དེ་ལ་མ་ཡེངས་སྐྱོང་བ་སྒོམ་པའི་གནད། སྒོམ་དོན་ཀུན་ལ་རྩལ་སྦྱོང་སྤྱོད་པའི་མཆོག། ལྟ་སྒོམ་སྤྱོད་པའི་གདེང་དང་ལྡན་པར་ཤོག་ཟེར། ཏེ་ད་ཨ་ནི་སྦེ་གསུངས་ཏེ་འདུག། ད་ཨ་ནི་སྦེ་འབད་ནི་འདི་གིས་ཏེ་ཀུན་མཁྱེན་རིན་པོ་ཆེ་ཏེ་པདྨ་དཀར་པོ་གི་སྐབས་ལས་ང་བཅས་ར་བཤད་སྒྲུབ་འཁོར་ལོ་ཟུང་འབྲེལ་གྱི་ཕྱག་མཚན་ཕྱག་ཏུ་བཞེས་ཏེ་གི་སྦེ་ཏེ་བཤད་པའི་གི་ཁ་ཐུག་ལས་འབད་ས་ཅིག་རུང་ཏེ་མར་འོག་ལས་མར་རྣམ་ཐར་ནང་ཐོན་འོང་། རྒྱལ་བྱེད་ཚལ་ལ་སོགས་པ་བཤད་པའི་གི་སྡེ་མང་པོ་ཅིག་བཀྲ་ཤིས་མཐོང་སྨོན་རྒྱལ་བྱེད་ཚལ་ཟེར་མི་འདི་ཚུ་བཤད་པའི་གི་གྲྭ་ཨིན་མས་ལགས། ད་ཨ་ནི་འདི་ཚུ་ནང་ལུ་ཡང་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ཏེ་བཤད་པའི་གི་སྡེ་རྒྱས་པའི་གི་སྨོན་ལམ་ཏེ་འདོན་དབང་དུད་སོལ་མའི་གི་གསོལ་ཁ་གི་མཇུག་ལས། འདུས་པ་པདྨའི་འབྱུང་གནས་འདི་ཉིད་དུ། མཁས་གྲུབ་ངང་པའི་དེད་དཔོན་ཀུན་འདུས་ནས། པད་དཀར་བཞད་པའི་དྲི་བསུང་གིས་ཟིན་པའི། དམ་ཆོས་མགྲིན་རྔ་བརྡུང་བའི་རྟགས་ཀྱིས་ཤོག་ཟེར་ཏེ་ཐུགས་སྨོན་འདི་ཚུ་ཨ་ནི་སྦེ་མཛད། དེ་དང་ཅོག་ར་འཐདཔ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ང་བཅས་ར་བདེ་གཤེགས་སྟོན་པའི་བསྟན་པ་མཆོག་གི་གཙོ། སྙན་པའི་འབྲུག་སྒྲ་སྒྲོག་པའི་སྤྲིན་ཕྲེང་གིས། བཤད་སྒྲུབ་ཆར་གྱི་ཉིན་བཞིན་རྣམ་སྤེལ་བ། ཡངས་པའི་རྒྱལ་ཁམས་ཐམས་ཅད་གང་གྱུར་ཅིག་ཟེར་བཤད་པ་དང་སྒྲུབ་པ་གཉིས་ཀྱི་སྒོ་ལས་ཏེ་ད་སློབ་དཔོན་དབྱིག་གཉེན་གྱིས་གསུངས་དོ་བཟུམ་སྦེ་སྟོན་པའི་དམ་ཆོས་རྣམ་གཉིས་ཏེ། ལུང་དང་རྟོགས་པའི་བདག་ཉིད་དོ། དེ་འཛིན་བྱེད་པ་སྨྲ་བྱེད་དང་། སྒྲུབ་པ་བྱེད་པ་ཁོ་ནའོ་ཟེར་གསུངས་དོ་བཟུམ་སྦེ་ད་སངས་རྒྱས་ཀྱི་བསྟན་པ་རིན་པོ་ཆེ་ཏེ་མཚན་ཉིད་ཚང་བ་ཅིག་ཏེ་ད་དགོ་པ་ཅིན་ཏེ་ད་ལུང་སྡེ་སྣོད་གསུམ་གྱི་བཤད་པའི་གི་ཏེ་གྲྭ་དང་ཏེ་རྟོགས་པ་བསླབ་པ་གསུམ་གྱི་ཉམས་ལེན་གྱི་སྡེ་ཏེ་ཨ་ནི་བཤད་སྒྲུབ་ཀྱི་སྡེ་གཉིས་ལུ་ཏེ་ཁག་ཆེ་བ་ཨིན་པ་གཟིགས་ཏེ་གི་སྦེ་ཏེ་ཁོང་ར་གིས་ཏེ་དེ་སྦེ་མཛད་མཛད་ནུག། དེ་ལས་བཟུང་སྟེ་གི་ང་བཅས་ཀྱི་ཏེ་འབྲུག་པ་བཀའ་བརྒྱུད་ཀྱི་ཕྱོགས་འདི་ལུ་ཏེ་བཤད་སྒྲུབ་འཁོར་ལོ་ཟུང་འབྲེལ་སྦེ་ཏེ་དེ་སྦེ་འོང་མི་འདི་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་མཛད་པ་འཕྲིན་ལས་ཉག་གཅིག་དང་ཁོ་གི་སྐུ་དང་གྲིབ་མ་ཉག་གཅིག་ཨིན་ཟེར་ཞུ་ནི། དེ་འབད་ནི་འདི་གིས་ཏེ་ནཱ་ལས་མར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་རྣམ་ཐར་ཏེ་ང་བཅས་ར་རྩ་བའི་བླ་མ་དགེ་འདུན་རིན་ཆེན་གྱི་ཏེ་ཞལ་རྒྱུན་ལྟར་དུ་སྦེ་མར་ཞུ་བ་ཅིན་ད་བག་མེད་ཀྱི་གླེང་གཞི་བཤད་པའི་གི་སྐབས་ཨིན། ད་ལྟོ་ད་བག་མེད་ཀྱི་གླེང་གཞི་འདི་ནང་ལུ་ད་དཔལ་འབྲུག་པ་རིན་པོ་ཆེ་ང་བཅས་ར་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་ཏེ་སྐུ་ཕྲེང་གོང་མ་འདི་ཏེ་ག་སྨོ་ཟེར་བ་ཅིན་ཏེ་མི་ཕམ་པདྨ་དཀར་པོ་ཨིན་པས། ད་ཁོ་གི་མཛད་རྣམ་ཏེ་མར་ཞུ་བའི་སྐབས་འདི་ལུ་དེ་ལས་ཏེ་ཧེ་མ་གི་ལུང་ཡང་གོང་ལས་མར་ཏེ་ང་བཅས་ར་ལེ་ཤ་ཅིག་ར་དྲངས་ཡི། ད་ཨ་ནི་གི་རྗེས་སུ་ལུ་ཏེ་ཀུན་མཁྱེན་རིན་པོ་ཆེ་གི་འཁྲུངས་རབས་ཕུན་སུམ་ཚོགས་པའི་གི་ཕྲེང་བ་ཏེ་ཡར་ལས་མར་རིམ་པ་བཞིན་དུ་སྦེ་ཏེ་གསུངས་ཏེ་འབདཝ་ད་ལུ་དེ་ལས་ཏེ་གོང་མ་ཆོས་ཀྱི་གྲགས་པ་ཨིན་སྨོ་ལགས། ད་ཆོས་ཀྱི་གྲགས་པ་གི་རྗེས་སུ་ལུ་དེ་ལས་ཏེ་སྐྱེ་བ་ག་ཏེ་བྱོན་ཡི་ག་ཟེརཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ། ལན་བརྒྱར་འཐུངས་པའི་པདྨ་དཀར་པོའི་ཕྲེང་ཟེར། དྲེགས་ལྡན་ཀུན་གྱི་རལ་པའི་རྒྱན་གྱུར་པའི། འཇམ་མགོན་གཉིས་པ་པད་དཀར་མནྡ་ར་ཡིན་ཟེར་མི་འདི་གིས་ད་ང་བཅས་ར་སྙན་ངག་གི་རྒྱན་ནང་སྦེ་དེ་སྦེ་གསུངས་བཞག་ནུག། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ་ཟེར་མི་འདི་གིས་འཇམ་མགོན་ཟེར་མི་འདི་གིས་ཏེ་ད་ཡི་དམ་ལྷག་པའི་གི་ལྷ་རྗེ་བཙུན་འཇམ་དཔལ་དབྱངས་དཀར་པོ་དང་དེ་དང་དབྱེར་མ་མཆིས་པ་ཏེ་ད་ཁོ་རའི་གི་རྩ་བའི་བླ་མ་འབྲུག་ཆེན་ཆོས་ཀྱི་རྒྱལ་པོ་ཏེ་ད་ངག་དབང་ཆོས་རྒྱལ། ཏེ་ཨ་ནི་གི་ཏེ་ཞབས་ཟུང་ཏེ་དཔེར་ན་ལུ་ང་བཅས་ར་ཉི་མའི་གི་འོད་འདི་ཏེ་ག་ཅི་མེ་ཏོག་པདྨ་དཀརཔོ་འདི་གུ་ཕོགཔ་ད་ལུ་མེ་ཏོག་པདྨ་དཀརཔོ་འདི་ཁ་ཕར་འགེགས་ཏེ་གི་སྦེ་ཏེ་གནམ་མེད་ས་མེད་ཀྱི་མདངས་དང་ལྡནམ་སྦེ་འགྱོཝ་ཨིན། ཨ་ནི་མདངས་དང་ལྡནམ་དེ་འགྱོཝ་ད་ལུ་ཏེ་ད་དང་ཕུ་རྒྱ་གར་ནང་བཟུམ་ཅིག་འབད་བ་ཅིན་ཏེ་མེ་ཏོག་གི་ཐུད་བྱིན་པ་ཟེར་ཨ་ནི་མེ་ཏོག་ལེགས་ཤོམ་འདི་ཚུ་བཏོག་ཞིནམ་ལས་ཏེ་ཡར་མི་ཆེན་པོ་ཏེ་ད་རྒྱལ་པོ་ལ་སོགས་པ་གིས་ཏེ་དབུ་གི་ཐུད་སྦེ་ཏེ་བྱིན་དོ་ཡོད་པས། ཨ་ནི་བཟུམ་སྦེ་ར་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་དེ་ལས་ཏེ་ཚེ་རབས་སྔ་མ་གི་སྦྱངས་པའི་གི་སྟོབས་ཏེ་ད་རེས་ཀྱི་ཏེ་ད་ང་བཅས་ར་སྐྱེ་བ་འདི་ལུ་ཡང་ཏེ་ད་རྗེ་བཙུན་འཇམ་དཔལ་དབྱངས་ཡི་དམ་དུ་བསྟེན། ཁོང་གི་ཞལ་གཟིགས་བྱིན་གྱིས་བརླབས། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལ་སོགས་པ་བཀའ་བརྒྱུད་ཐམས་ཅད་ཀྱི་གཅིག་ཏུ་བསྡུས་པའི་གི་རང་གཟུགས། ཏེ་དེ་དག་ཐམས་ཅད་ཀྱི་ཏེ་ད་ང་བཅས་ར་གདམས་ངག་དེ་དག་ཐམས་ཅད་བུམ་པ་གང་བྱོའི་ཚུལ་དུ་གནང་། མདོ་སྔགས་རིག་གནས་དང་བཅས་པའི་གི་གཞུང་ལུགས་ཐམས་ཅད་ལུ་ཐོགས་པ་མེད་པའི་གི་བློ་གྲོས་མངའ་སྟེ་གི་སྦེ་འོངམ་ད་ལུ་དེ་ལས་ཏེ་པདྨ་དཀར་པོ་ཟེར་མི་འདི་ཁོ་ར་ཞལ་བཞུགས་པའི་སྐབས་ལུ་བོད་གངས་ཅན་གྱི་ལྗོངས་ནང་ལུ་ཐ་ན་གཞན་འདི་ལུ་དགེ་ལུགས་ཀྱི་ཕྱོགས་ཀྱི་དགེ་བཤེས་འདི་ཚུ་གིས་ཏེ་གནམ་མེད་ས་མེད་ཀྱི་གཙུག་ཏུ་བཀུར་ཏེ་གི་སྦེ་ད་ཨ་ནི་སྦེ་ཡོད། ད་ཨ་ནི་གུ་སྦྱར་ཏེ་གསུངས་གསུངསམ་ཨིན་མས་ཟེར་ཞུ་ནི་ལགས། འཇམ་མགོན་ཞབས་ཟུང་ཉིན་མོའི་ཁུ་བ་ལ། ལན་བརྒྱར་འཐུངས་པའི་པདྨ་དཀར་པོའི་ཕྲེང་ཟེར་མི་འདི་ཏེ་ཁོ་ར་ཨིན་པས། དྲེགས་ལྡན་ཀུན་གྱི་རལ་པའི་རྒྱན་གྱུར་པའི་ཟེར། བོད་གངས་ཅན་གྱི་ལྗོངས་ནང་ལུ་མཁས་པ་ང་ཨིན་གྲུབ་པ་ང་ཨིན་ཟེར། ཏེ་ད་རང་དབང་དྲགཔ་ག་མེད་རང་དབང་མཁསཔ་ག་མེད་ཟེར་སྡོད་མི་དེ་དག་ཐམས་ཅད་ཀྱིས་ཀྱང་ཏེ་ད་ཀུན་མཁྱེན་པདྨ་དཀར་པོ་གི་ཞབས་ལུ་གཏུགས་ཏེ་གི་འབད་ནི་འདི་གིས་ཏེ་འཇམ་མགོན་གཉིས་པ་ཟེར། ད་འཇམ་མགོན་གཉིས་པ་ཟེར་བ་ཅིན་རྗེ་བཙུན་འཇམ་དཔལ་དབྱངས་གཉིས་པ་ཏེ་མི་ཡི་གཟུགས་སུ་བྱོན་པ་ཏེ་མི་ཕམ་པདྨ་དཀར་པོ་ཁོ་ར་ཨིན་ཟེར་ཏེ་དེ་སྦེ་ཏེ་གསུངས་དོ་བཟུམ་སྦེ་ར་ཏེ་ད་ང་བཅས་ར་ཆོས་རྗེ་འགྲོ་བའི་མགོན་པོ་ཏེ་གཙང་པ་རྒྱ་རས་ཀྱིས་ཏེ་ད་བསྟན་པ་ཡར་ལས་མར་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཟེར། ཏེ་དེ་ནང་ལུ་ཡང་ཏེ་ད་མི་ཕྱེད་འབྲུག་པ་འབྲུག་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་ཡོངས་སུ་གྲགས་ཏེ་གི་སྦེ་ཏེ་འོང་མི་གི་རིང་ལུགས་དེ་ལུ་ཏེ་དེ་ལས་སྙིང་པོ་གི་གསལ་བྱེད་དང་པོ་འདི་འབད་བ་ཅིན་ཏེ་ད་ག་ཅི་ལོ་རྒྱལ་དབང་རྗེ་ཀུན་དགའ་དཔལ་འབྱོར་ཨིན་མས། གཙང་པ་རྒྱ་རས་ཁོ་ར་ལས་བཙུགས་ད་ལུ་གཉིས་པ་འདི་འབད་བ་ཅིན་འཇམ་དབྱངས་ཆོས་ཀྱི་གྲགས་པ་ཨིན། ཏེ་གསུམ་པ་འདི་འབད་བ་ཅིན་ད་ཨ་ནི་ང་བཅས་ར་ག་ཅི་ལོ་ཨ་ནི་ཟེར་ཞུ་ནི་ལགས། ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཨིན་ལགས། ད་ཏེ་ད་ཨ་ནི་གསུམ་འདི་ད་གཙོ་བོ་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱིས་གཅིག། གོང་མ་ཆོས་ཀྱི་གྲགས་པ་གིས་གཉིས། དེ་བཟུམ་སྦེ་ཏེ་ད་ཀུན་མཁྱེན་རིན་པོ་ཆེ་ངག་དབང་ནོར་བུ་གིས་གསུམ་འདི་ཏེ་ད་གཙང་པ་རྒྱ་རས་ལས་མར་བརྒྱུད་པའི་གདུང་དང་དེ་ཚུ་ཟེར་མ་བརྩི་བར་སྤྲུལ་པ་ཤ་སྟག་སྦེ་མར་འོང་པ་ཅིན་ད་ཨ་ནི་སྦེ་འོང་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་གཙོ་བོ་ད་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཟེར་རུང་པཎ་ཆེན་ནཱ་རོ་ཏ་པ་ཨིན་མས། པཎ་ཆེན་ནཱ་རོ་ཏ་པ་ཟེར་སླབ་རུང་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཨིན་མས། ཏེ་ག་དེ་སྦེ་ར་ཨིན་རུང་ཏེ་ད་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་ཏེ་ད་ག་ཅི་ལོ་སྤྱན་རས་གཟིགས་ཨིན་ཟེར་ཞལ་གྱིས་བཞེས་ཏེ་དེ་སྦེ་ཡོད་ལགས། ཏེ་ད་ག་ཅི་ལོ་འཇིག་རྟེན་དབང་ཕྱུག་འཇིག་རྟེན་དབང་པོ་སྤྱན་རས་གཟིགས། དགེ་སློང་ཚུལ་བཟུང་པདྨ་དཀར། གངས་ཅན་འགྲོ་བའི་སྐྱབས་དམ་པ། སྙིང་ནས་གུས་པས་ཕྱག་འཚལ་ལོ་ཟེར་ཁོ་ར་གི་ཞལ་གསུང་དེ་སྦེ་ཡོད། ད་ཨ་ནི་སྦེ་ཞལ་གྱིས་བཞེས་བཞིན་དུ་སྦེ་ཏེ་སྤྱན་རས་གཟིགས་ཀྱི་རྣམ་སྤྲུལ་ཏེ་ད་ཕར་རིང་གི་ཆ་ལས་བཤད་པ་ཅིན་ཏེ་འཕགས་པ་འཇིག་རྟེན་དབང་ཕྱུག་སྤྱན་རས་གཟིགས་ཀྱི་རྣམ་སྤྲུལ། ཉེ་བར་མའི་གི་ཆ་ལས་བཤད་པ་ཅིན་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཉེ་གི་ཆ་ལས་བཤད་པ་ཅིན་ཏེ་དེ་མ་ཐག་པ་འདི་ཏེ་གོང་མ་ཆོས་ཀྱི་གྲགས་པ་བྱ་ཡུལ་རྒྱལ་པོའི་གི་སྲས་ཏེ་ཁོང་ཨིན་པས་ཟེར་ཞུ་ནི། ད་ཨ་ནི་ཏེ་དགེ་སློང་གི་ཚུལ་དུ་བཟུང་སྟེ་གི་སྦེ་ཏེ་མར་བྱོནམ་ད་ལུ་ཏེ་ད་ཐུགས་རྗེ་ཆེན་པོ་འཁོར་བ་རང་གྲོལ་གྱི་ཏེ་ལུང་ལས་ག་དེ་སྦེ་འཁོར་བ་ལས་གྲོལ་གྱི་ལུང་དེ་ལས་ཐུགས་རྗེ་ཆེན་པོ་འགྲོ་བའི་དོན་མཛད་པ། པད་དཀར་མིང་ཅན་བཤད་སྒྲུབ་རྒྱལ་མཚན་འཛིན་ཟེར། ཏེ་ད་ཕར་ཏེ་ད་སྔོན་གྱི་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ལུང་གིས་བསྔགས་པའི་གི་སྐྱེས་བུ་ཆེན་པོ་ཨིན་ལགས། ཨ་ནི་འབད་ནི་འདི་གིས་ད་མི་ཕམ་པདྨ་དཀར་པོ་འདི་གང་དུ་འཁྲུངས་པའི་གི་ཡུལ་འདི་འབད་བ་ཅིན་བོད་ལུ་ར་ཨིན་པས། ཏེ་བོད་ཁ་བ་ཅན་གྱི་ཤར་ཕྱོགས་ཀྱི་ཁ་ཐུག་ལུ་ཏེ་ཡུལ་ཕར་ད་ཀོང་པོ་ལུ་ཨིན་མས་ལགས། ཀོང་པོ་གི་ཡུལ་གྱི་བྱེ་བྲག་ཕྱི་མིལ་ཟེར་མི་འདི་གི་དགོན་པ་ཅིག་ནང་ལུ་འཁྲུངས་འཁྲུངསམ་ཨིན་པས། ད་ཨ་ནཱ་ལུ་ཏེ་ཡབ་གནུབས་རི་ཇོ་སྲས་ཀླུ་ཡི་དབང་པོ་ཟེར་ཡར་ལས་མར་རོ་གསང་ཆེན་སྔ་འགྱུར་རྙིང་མ་གི་ཏེ་ད་གནུབས་ཀྱི་རིགས་ཨིན་མས་ལགས། ད་ཨ་ནཱ་ལས་མར་སྦེ་འབད་ཞིནམ་ལས་ཏེ་ཀླུ་ཡི་དབང་པོ་དང་ཏེ་ཡུམ་ཆོས་སྐྱོང་སྒྲོལ་མ་ཟེར་ད་ཨ་ནི་གཉིས་ཀྱི་སྲས་ལུ་ཏེ་ང་བཅས་ར་བདག་ཅག་གི་སྟོན་པ་བཅོམ་ལྡན་འདས་ཀྱི་འདས་ལོ་འབད་བ་ཅིན་2584། ཏེ་སྤྱིར་བཏང་གི་ད་རེས་ནངས་པ་ཡེ་ཤུ་གི་ལོ་རྟགས་ཐོག་སྦེ་སྤྱི་ལོ་ཟེར་རྩི་ནི་ཡོདཔ་སྨོ་ལགས། ད་ཨ་ནི་སྤྱི་ལོ་རྟགས་ཐོག་སྦེ་འབད་བ་ཅིན་སྤྱི་ལོ་འབད་བ་ཅིན་1527། དུས་རབས་16པའི་ནང་ལུ་ཏེ་དེ་སྦེ་འཁྲུངས་ནུག་ཟེར་ཞུ་ནི། ཏེ་དགུང་ལོ་འབད་བ་ཅིན་ཁོ་རའི་གི་དགུང་རྟགས་འདི་ཏེ་ད་གནམ་ལོ་མེ་ཕག་ལུ་ཏེ་སྐུ་འཁྲུངས་འཁྲུངསམ་ཨིན་པས་ལགས། ད་ཨ་ནི་གི་འཁྲུངས་མི་གི་གནས་སྐབས་ནང་ལུ་ཡང་ཏེ་ད་རྨི་ལྟས་འདི་ཚུ་དང་པ་ར་ཡུམ་གྱི་རྨི་ལམ་ནང་ལུ་ཏེ་ག་དེ་སྦེ་བྱུང་ནུག་གོ་ཟེར་བ་ཅིན་ཡུམ་གྱི་རྨི་ལམ་ནང་ལུ་ཏེ་ཉི་མ་སྐུ་གཡས་ནས་ཞུགས་པ་རྨིས་ཟེར། ཏེ་ད་ཉིནམ་གཅིག་གནམ་མེད་ས་མེད་འོད་ཆེན་སྦེ་ཏེ་ཕར་ཤར་གྱི་ཁ་ཐུག་ལས་ཤར་ཡི་ཞིནམ་ལས་ཏེ་ཡུམ་གྱི་ཨ་ནི་རྩིབ་ལོགས་གཡས་པའི་ཁ་ཐུག་ལས་ནང་ཁོག་ནང་ལུ་ཏེ་ཞུགས་སྦེ་ཏེ་དེ་སྦེ་ཏེ་བྱུང་ཡི་ཟེར་མས་ལགས། ད་ཨ་ནི་སྦེ་བྱུང་སྦེ་སྦེ་དེ་ལས་ཏེ་ནཱ་ལས་ཡར་རིམ་པ་བཞིན་དུ་སྦེ་ང་བཅས་ར་ཏེ་སྤྱིར་བཏང་གི་ཏེ་ད་མངལ་གྱི་སྐྱེ་བ་བཞེས་པའི་གི་སྐབས་ལུ་ཏེ་མངལ་སྐྱེས་བཞེས་ཅོག་ར་འཐདཔ་སྦེ་ར་ཏེ་ཟླཝ་དགུ་ངོ་10ལ་སོགས་པའི་གི་དུས་རབས་འདི་ཚུ་ཚང་སྟེ་གི་སྦེ་འཁྲུངས་པའི་གི་དུས་ལུ་ཡང་ཏེ་ད་གཞན་དང་མ་འདྲ་བའི་གི་ལྟས་ས་ཡོམ་རྐྱབ། ནམ་མཁའ་ལས་མར་མེ་ཏོག་གི་ཆར་བབས། ད་ཨ་ནི་སྦེ་ཏེ་ད་ནམ་མཁའ་ལུ་ཏེ་ད་དྲོ་པ་ཉི་མའི་གི་རྩེ་ཤརཝ་དང་གཅིག་ཁར་སྦེ་ཏེ་འཁྲུངས་ཅི་ཟེར་མས། འཁྲུངས་ཚརཝ་ཅིག་ར་ཏེ་ཆོས་ཉིད་རྣམ་དག་གི་རང་སྒྲ་ད་ཨ་ཨ་ཨ་ཟེར་ཏེ་ཚར་གསུམ་ད་ཨ་ནི་སྦེ་སྒྲ་དག་ཏོག་ཏོ་སྦེ་ཏེ་གསུངས་ཏེ་གི་སྦེ་ཏེ་དེ་སྦེ་འཁྲུངས་ཅི་ཟེར། ད་ཨ་ནི་འདི་ཚུ་འཁྲུངས་རྟགས་ཨིན་མས་ཟེར་ཞུ་ནི་ལགས། དེ་ལས་སྦེ་ཏེ་ད་ཁོ་འཁྲུངས་ཚརཝ་ཅིག་ར་ཏེ་གུ་གེ་གིས་རྩད་མ་ཆོད་པས། གོང་མ་ཆོས་ཀྱི་གྲགས་པ་འདི་དགོངས་པ་རྫོགས། ཏེ་སྤྲུལ་སྐུ་འདི་རྩད་མ་ཆོད་པར་ཡུན་རིང་གི་བར་དུ་ལུ་ཏེ་ལུས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་འཁྲུངས་སྦེ་སྦེ་ཏེ་ཞག་20དེ་ཅིག་གི་རྒྱབ་ཁ་ལས་ཏེ་ཁོ་རའི་གི་ཡུམ་འདི་གིས་འབག་སྟེ་གི་སྦེ་ཏེ་རོགས་ཕར་མ་ཎི་ཏེ་ང་བཅས་འབད་བ་ཅིན་ད་རེས་ནངས་པ་ནཱ་ཏེ་ད་མ་ཎི་དུང་ཕྱུར་བཏོནམ་ཟེར་བཏོན་ནི་འདུག་པ་སྨོ་ལགས། ད་ཨ་ནི་མ་ཎི་བགྱང་མི་གི་ས་ཁར་ལུ་ཏེ་འབག་འགྱོཝ་ད་ལུ་ད་ཨ་ནཱ་ལུ་ཨ་ལུ་ལུ་ད་ལྟོ་སྐྱེས་ཏེ་གི་ལོ་ཞག་20གིས་མ་སོང་མས་ལགས། ཨ་ནི་ཞག་20ལངམ་ཅིག་ར་དེ་ལས་ཡུམ་གྱིས་ཨ་ནི་སྦེ་ཏེ་མ་ཎི་བགྱང་ས་འབག་འགྱོཝ་ད་ལུ་ཨ་ལུ་འདི་གིས་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་གནམ་མེད་ས་མེད་ཀྱི་སྒྲ་དག་ཏོག་ཏོ་སྦེ་ཚར་གསུམ་ཏེ་ཆ་མཉམ་གྱིས་གོཝ་སྦེ་ཏེ་ཨ་ནི་སྦེ་གསུངས་དཔ་ཨིན་ཟེར་མས། དེ་ལས་བརྟེན་ཏེ་གི་སྦེ་དེ་ནང་གི་མི་འདི་ཚུ་གིས་ཏེ་ད་ང་བཅས་ཀུན་མཁྱེན་རིན་པོ་ཆེ་གི་མཚན་ལུ་ཨའུ་མ་ཎི་བ་ཟེར་ཏེ་ཨ་ནི་སྦེ་ཏེ་མཚན་བཏགས་ཏེ་གི་སྦེ་ཨ་ལུ་ཆུང་ཀུ་ཅིག་སྦེ་བཞུགས་པའི་སྐབས་ཀྱི་ཏེ་མཚན་ཡོངས་གྲགས་འདི་ཏེ་ཁོ་ར་གིས་ཏེ་འཁྲུངས་ཏེ་གི་སྦེ་ཞག་20ལས་ར་ད་ཨ་ནི་བཟུམ་མའི་གི་ཏེ་ང་བཅས་ར་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་འཁྲུལ་བ་མེད་པ་ཨིན་པའི་གི་བརྡ་མཚོན་ལུ་ད་ཨ་ནི་སྦེ་གསུངས་ཏེ་གི་སྦེ་ཏེ་དེ་ལས་བརྟེན་ཏེ་མཚན་ཨའུ་མ་ཎི་བ་ཟེར་དེ་སྦེ་གྲགས་ཅི་ཨིན་ཟེར་མས་ལགས། དེ་ལས་སྦེ་ཏེ་ད་འཁྲུངས་ཞག་20ལས་ར་ད་ཨ་ནི་བཟུམ་སྦེ་མ་ཎི་འདི་ཚུ་གསུངམ་ལས་བརྟེན་ཏེ་གི་སྦེ་ཆ་མཉམ་གྱིས་ཝའི་ད་ཨ་ལུ་འདི་གཞན་དང་མ་འདྲ་གི་སྐྱེས་ཆེན་དམ་པ་ཏེ་རོགས་བླ་མ་དགེ་བའི་བཤེས་གཉེན་བཟང་པོ་ཅིག་གི་སྤྲུལ་སྐུ་འོང་ནི་ཨིན་མས་ཟེར་ཏེ་ཆ་མཉམ་གྱིས་དེ་སྦེ་སླབ། དེ་ལས་དུས་ལུ་མ་བབ་པ་ལས་བརྟེན་ཏེ་གི་ཏེ་ཡུན་རིང་གི་བར་དུ་ལུ་ཧ་ལམ་ལོ་དགུ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ཁོ་ཏེ་ག་ཅི་ལོ་སྤྲུལ་སྐུ་ཨིན་པ་ཏེ་ད་སྤྲུལ་སྐུ་ཨིན་པའི་གི་རྩད་ཡང་མ་ཆོད། ད་ཨ་ནི་སྦེ་ཏེ་དེ་སྦེ་བཞུགས་ནུག་ཟེར་ཞུ་ནི། ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་མཛད་བཞག་པའི་གི་རྣམ་ཐར་ཞལ་གསུངས་མ་ལགས། ཏེ་ཨ་ནེམ་ཅིག་ནང་ལུ་གསུངས་ཏེ་ཡོད་ལགས། རྡོ་རྗེ་གི་སློབ་དཔོན་ཆེན་པོ་པདྨ་དཀར་པོའི་གི་ཚུལ་རྣམ་པར་གླེང་བ་ཀུན་ཏུ་བཟང་པོའི་ཟློས་གར་ཟེར་ཆ་མཉམ་ར་ཏེ་སྙན་ངག་གི་རྒྱན་ནང་སྦེ་ཏེ་ཁོ་རའི་གི་རྣམ་ཐར་ཏེ་ཞལ་གསུང་མ་ཨིན་པས་ལགས། ད་ཨ་ནཱ་ལུ་ཏེ་ག་དེ་སྦེ་ཏེ་གསུངས་ཏེ་གི་འདུག་ཟེར་བ་ཅིན་དེ་ལས་ཏེ་དེ་སྣང་ཆོས་ཀྱི་འདུ་ཤེས་མ་བརྗེད་པ། རི་རྒྱལ་ཚོགས་སུ་བསྒྲགས་པས་དེ་བྱས་ཚེ། དམ་པར་ཟད་ཀྱང་བསམ་གཏན་པ་བཞིན་དུ། མ་སྨད་འདི་ཞེས་ཐེ་ཚོམ་ཕྱོགས་ལ་བཅངས་ཟེར། ད་ག་ར་ཝའི་ད་ཨ་ལུ་འདི་ག་ཅི་ཟེར་མི་འདི་ཨིན་ན་མནོ་སྟེ་གི་སྦེ་ཏེ་ད་ལོ་དགུ་ཡི་གི་བར་དུ་ལུ་ཏེ་སྤྲུལ་སྐུ་གི་རྩད་གཅོད་མེན་མ་ཐོན། ཏེ་ད་གོང་མ་ཆོས་ཀྱི་གྲགས་པའི་གི་སྐྱེ་བ་ཨིན་མེན་ག་གིས་མ་ཤེས། ད་ཨ་ནེམ་ཅིག་སྦེ་ཏེ་སྡོད་སྡོདཔ་ཅིག་གི་བར་ན་ཁོ་ར་ད་ཨ་ནི་གི་སྐབས་ལུ་ཏེ་རྡོ་རྗེ་གཡུ་སྒྲོན་མ་ཏེ་ཨ་ཡར་ཁོང་སྤྲུལ་སྐུ་འཚོལ་ནི་གི་བྱུས་གུ་འཐབ། སྤྲུལ་སྐུ་ག་ཏེ་འཁྲུངས་མི་ན་མ་ཤེས། ད་ཨ་ནེམ་ཅིག་སྦེ་སྡོད་པའི་གི་བར་ན་ཁོ་ལུ་ཏེ་ང་བཅས་ར་རྡོ་རྗེ་གཡུ་སྒྲོན་མ་ཨིན་ཟེར་མི་ཅིག་ཏེ་ང་བཅས་ར་ད་ཨ་ནི་དཔའ་བོ་རྣལ་འབྱོར་མའི་གི་ཁ་ལུ་བབས་ནི་འདུག་པ་སྨོ། ད་ཨ་ནི་བབས་ཞིནམ་ལས་ད་ཨ་ནི་གུ་སླབ་མས་ཟེར་མས། ཏེ་ད་ད་རེས་ནངས་པ་ཏེ་ཁྱེད་ཀྱིས་སྤྲུལ་སྐུ་འཚོལ་ཏེ་གི་སྤྲུལ་སྐུ་མི་ཐོབ། ཏེ་སྤྲུལ་སྐུ་འདི་ང་བཅས་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་འབག་བཞགཔ་ཨིན་ཟེར། ནམ་ཅིག་གི་ཚེ་ཁོ་ར་དུས་ལུ་བབས་པའི་ཚེ་ན་ལུ་ཏེ་ད་ང་བཅས་ར་ལྷ་དར་ཡར་ལྷང་དོ་བཟུམ་སྦེ་དར་ཆེན་ལྷང་དོ་བཟུམ་སྦེ་ཏེ་ཆ་མཉམ་གྱིས་ཏེ་ངོ་ཤེས་པའི་ཐོན་འོང་ཟེར། ད་ཨ་ནི་སྦེ་སྡོདཔ་ཅིག་གི་བར་ན་ཁོ་ལུ་ཏེ་དེ་ཅིག་བར་ན་དགུང་ལོ་དགུ་བཞེས་ཞུ་ནུག། ད་ཨ་ནེམ་ཅིག་གི་བར་ན་ཁོ་ལུ་ཏེ་ད་ཨ་ནི་ཀུན་མཁྱེན་རིན་པོ་ཆེ་ཁོ་རའི་གི་ཡབ་ཏེ་ད་དེ་ལས་ཏེ་ཕར་བྱ་བའི་གི་ཡུལ་དཔོན་ཟེར་ཏེ་ད་བྱ་ཡུལ་རྒྱལ་པོའི་གི་དྲུང་ཡིག་མས་ལགས། ཡི་གུ་བྲི་མི། ད་ཨ་ནེམ་ཅིག་ཏེ་ལོ་རྒྱུས་སླབ་འབདཝ་ད་ལུ་ཏེ་ངེ་གི་ཨ་ལུ་འདི་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས་ཟེར། ཏེ་ཡར་བྱ་ཡུལ་རྒྱལ་པོའི་གི་ཏེ་ཡུལ་དཔོན་འདི་གིས་ཝའི་ཏེ་ཡར་སྤྲུལ་སྐུ་རྩད་མ་ཆོད་པར་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར། དེ་ལས་ཏེ་སྤྲུལ་སྐུ་འདི་གིས་ད་ཨ་ལུ་འདི་གི་མཛད་པ་འདི་ཚུ་ག་དེ་སྦེ་འབད་ཡི་ན་ཨ་ནི་འདི་ཚུ་ལོ་རྒྱུས་སླབ་པ་ད་ཝའི་ད་ཏེ་ང་བཅས་ར་ཡར་ཏེ་བྱ་ཡུལ་རྒྱལ་པོའི་གི་སྲས་ཏེ་ད་གོང་མ་ཆོས་ཀྱི་གྲགས་པ་འདི་ཏེ་ཆོས་མིང་མས། ཁོ་ར་རྒྱལ་པོའི་གི་སྲས་ཀྱི་མཚན་ཆོས་ཀྱི་ནོར་བུ་ཟེར་སླབ་མས་མས། ད་ཨ་ནི་འབདཝ་ད་ལུ་ཆོས་ཀྱི་ནོར་བུ་གི་སྤྲུལ་སྐུ་ཨིན་ནི་མས་ཟེར། ད་ཨ་ནཱ་ལས་སྦེ་དེ་ལས་ཏེ་ཡབ་དང་ད་ཨ་ནི་ཏེ་ད་བྱ་བའི་གི་ཏེ་ཡུལ་དཔོན་དྲུང་ཡིག་འདི་ཁ་བསྡོམས་ཏེ་ཏེ་ཡར་གོང་མ་ཏེ་ད་བྱ་ཡུལ་གྱི་རྒྱལཔོ་བཀྲ་ཤིས་དར་རྒྱས་ཟེར་ཨིན་མི་ཚུ་ཅིག་ཡོད་སྨོ་ལགས། ད་ཁ་ཙ་ཡར་ལས་ཞུ་བ་ང་མཇལ་མཇལ་སོང་ནུག། ད་མི་ཨ་རྒས་ཐལ་བ་ལས་མར་མཇུག་ལྷོད་ཅི་ལྷོད་ཅི་གུ་ལས་མར་གྱི་མཇལ་མྱོང་མས་ལགས། ད་ཁྱེད་ར་གིས་ཡར་ལས་མར་སེམས་ཁར་སྐྱེས་སུ་ཅིག་སྦེ་དྲནམ་བསྟེན་སུ་ཅིག་སྦེ་ད་དགོ་པས་སྨ་རེ། ད་ཨ་ནི་སྦེ་འབདཝ་ལས་ཏེ་ད་རྒྱལ་པོ་ལུ་སྙན་སེང་ཕུལ་བའི་སྒང་ལས་ཏེ་རྒྱལ་པོ་གིས་ཏེ་ཕར་ཐུགས་ཡིད་ཆེས། དེ་ལས་ཏེ་ཨིན་རུང་ཏེ་ད་མཐའ་གཅིག་ཏུ་ང་བཅས་ཀྱིས་ཐག་མི་ཆོད་ཟེར། ཏེ་ད་ལྟོ་ཡང་ང་བཅས་ར་ཏེ་ད་ར་ལུང་གདན་ས་ར་ལུང་ལུ་ཏེ་དུས་གསུམ་མཁྱེན་པ་ཆེན་པོ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་བཞུགས་ཡི་ཟེར། ཏེ་ཡར་ལུ་ཐུགས་དམ་གྱི་བརྟག་པ་ཞུ་ཞིནམ་ལས་ཏེ་དེ་ལས་སྦེ་ང་བཅས་ཀྱིས་ཏེ་སྤྲུལ་སྐུ་ཨིན་ན་མེན་ན་འདི་ད་ཨ་ནི་གུ་ཐག་བཅད་གེ་ཟེར། ད་ཨ་ནི་སྦེ་འབད་སྦེ་ཏེ་ཡར་དེ་ལས་ཏེ་བྱ་ཡུལ་རྒྱལ་པོ་གིས་དེ་ལས་ཡར་ར་ལུང་ལུ་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོའི་གི་ཞབས་ས་ལུ་མར་ལས་ཡར་ཏེ་ད་བོད་བཏང་། བོད་བཏང་ཞིནམ་ལས་དེ་ལས་ཏེ་མར་སྤྲུལ་སྐུ་ཅིག་ཨ་ནི་སྦེ་འཁྲུངས་མི་གི་ལོ་རྒྱུས་འདུག། ད་དེ་ཚུ་ཨིན་ན་མེན་ན་ཅིག་ཏེ་ཐུགས་དམ་གྱི་བརྟག་པ་ནང་ལས་གཟིགས་གནང་ཟེར། ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་མར་གྱི་དགུང་རྟགས་ཏེ་ད་འཁྲུངས་མི་གི་དུས་ཚོད་ཨ་ནི་འདི་ཚུ་ཆ་མཉམ་ར་ཏེ་ང་བཅས་ར་ཡི་གུ་རྐྱབ་སྦེ་སྦེ་ཏེ་ཧེ་མ་སྤྲུལ་སྐུ་འདི་ཚུ་ཏེ་ཐུགས་དམ་གྱི་བརྟག་པ་ཞུ་དགོ་པས་ལགས་མང་ཤོས་ཅིག། ཏེ་ལ་ལུ་ཅིག་ཏེ་རུང་སྐྱེ་བ་སྔོན་གནས་རྗེས་དྲན་ཤེས་ཏེ་གི་འོང་མི་ཅིག། ལ་ལུ་ཅིག་ཐུགས་དམ་གྱི་བརྟག་པ་ཞུ་སྟེ་གི་སྦེ་ཏེ་འབད་དགོ་པའི་གི་རིམ་པ་འདི་ཏེ་རུང་ཡང་བོད་ཀྱི་ལུགས་སྲོལ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལས་ཡར་ར་ལུང་གི་ཏེ་ནང་རྟེན་གཙོ་བོ་ཡོད་ན་མེན་ན་ཏེ་འགྲོ་མགོན་གཙང་པ་རྒྱ་རས་ཀྱི་སྡེ་སྲིད་24གི་དང་པོ་ལས་བྱོན་པའི་གི་རང་བྱུང་ཁརྶ་པཱ་ཎི་ཨིན་པས། ད་ཨ་ནི་འདི་ཚུ་གི་ལ་སོགས་པའི་གི་ཏེ་ར་ལུང་ལུ་ཡོད་པའི་གི་ནང་རྟེན་རྩ་ཆེན་འདི་ཚུ་ཆ་མཉམ་ར་ཞལ་ཕྱེ། ད་ཨ་ནི་གི་སྐུ་མདུན་ལུ་ཕར་ཏེ་མཆོད་པ་དང་གཏོར་མ་ཚོགས་ཀྱི་མཆོད་པ་རྒྱ་ཆེན་པོ་བཤམས་ཏེ་གི་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཏེ་སྤྲུལ་སྐུ་འདི་ཨིན་ན་མེན་ན་ཏེ་གོང་མ་ཆོས་ཀྱི་གྲགས་པའི་གི་སྐུ་ཡི་སྐྱེ་བ་ཨིན་ན་མེན་ན་བལྟ་ནི་གི་དོན་དག་ལུ་བལྟ་ཞིང་དཔྱད་ནི་གི་དོན་དག་ལུ་དེ་ལས་ཟླཝ་གཅིག་གི་བར་དུ་ལུ་ཏེ་ཐུགས་དམ་ལུ་ཏེ་ད་ང་བཅས་ར་མཚམས་བཅད་དེ་གི་བཞུགས། ད་ཨ་ནཱ་ལས་སྦེ་ཏེ་ད་བླ་མ་དང་ཏེ་ཡར་བླ་མ་དཔལ་ལྡན་འབྲུག་པ་རིམ་བྱོན་བླ་མ་སྐུ་གོང་མ་དང་ལྷག་པར་དུ་ཏེ་ང་བཅས་ར་ཡི་དམ་འཕགས་པ་སྤྱན་རས་གཟིགས་ལུ་ཏེ་གསོལཝ་རྩེ་གཅིག་ཏུ་བཏབ། མཁའ་འགྲོ་ཆོས་སྐྱོང་འདི་ཚུ་ལུ་ཕྲིན་ལས་འདི་ཚུ་བཅོལ་སྦེ་ཏེ་རིམ་པ་བཞིན་དུ་སྦེ་ད་ཨ་ནི་སྐུ་སྐྱེ་ཨིན་ན་མེན་ན་རྟགས་རིལ་བསྒྲིལ་བའི་སྒང་ལས་ཏེ་དེ་མཐའ་གཅིག་ཏུ་ངེས་གཏན་ཨིན། དེ་ལུ་འཁྲུལ་བ་ག་ནི་མེད་ཟེར་རྟགས་རིལ་འདི་ཏེ་ཨ་ནི་སྦེ་བབས་ཏེ་གི་འོང་མི་ཨིན་ཟེར་མས། ད་ཨ་ནི་སྦེ་བབས་འོང་ཞིནམ་ལས་ཏེ་ཆ་མཉམ་ར་ཐེ་ཚོམ་ཆོད་དེ་གི་སྦེ་དེ་ལས་ཏེ་ཨ་ནི་རྟགས་རིལ་འདི་བབས་པའི་སྐབས་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཏེ་ཐུགས་དམ་གྱི་ཉམས་ནང་ལུ་ཏེ་བསྟན་འཛིན་གྱི་སྐྱེས་བུ་དེ་གཞན་དང་མ་འདྲ་བ་མ་འོངས་པ་ནང་ལུ་སངས་རྒྱས་ཀྱི་བསྟན་པ་སྤྱི་དང་ལྷག་པར་དུ་ད་ང་བཅས་ར་དཔལ་ལྡན་འབྲུག་པ་བཀའ་བརྒྱུད་ཀྱི་བསྟན་པ་ལུ་གནམ་མེད་ས་མེད་ཀྱི་ཕན་ཐོགས་རྒྱ་ཆེན་པོ་ཅིག་འོང་ཟེར། ཏེ་ད་ལུང་བསྟན་དེ་སྦེ་བབས། ལུང་བསྟན་དེ་སྦེ་བབས་བཞིན་དུ་སྦེ་ར་ཏེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཡར་ལས་མར་བཀའ་ཤོག་འདི་ཚུ་ཏེ་མར་བྱ་ཡུལ་གྱི་རྒྱལཔོ་ལུ་ཏེ་ད་རེས་ཁྱོད་ཀྱིས་ཏེ་ང་ལུ་བརྟག་པ་འབད་དགོ་མི་སྤྲུལ་སྐུ་འདི་ལུ་འཁྲུལ་བ་ག་ནི་ཡང་མིན་ནུག། ད་ང་གིས་དང་པ་ཨ་ནི་སྦེ་འབད། གཉིས་པ་ཨ་ནི་སྦེ་འབད། ཏེ་ཡར་ལས་མར་བརྟག་པའི་གི་རིམ་པ་འདི་ཚུ་ག་དེ་སྦེ་ར་འབད་དེ་འབད་ས་ཅི་རུང་དེ་ལུ་འཁྲུལ་བ་མེད་པའི་ཁར་ལྷག་པར་དུ་ཏེ་ད་རེས་ཀྱི་སྤྲུལ་སྐུ་འདི་གཞན་དང་མ་འདྲཝ་ཅིག་ ཏེ་མ་འོངས་པ་ནང་ལུ་བསྟན་པ་དང་སེམས་ཅན་ལུ་གནམ་མེད་ས་མེད་ཀྱི་ཕན་རྒྱ་ཆེ་སྦེ་ཏེ་ཐོགས་ནི་ཅིག་འོང་ནི་མས་ཟེར། ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་བཀའ་ཤོག་ཨ་ནི་སྦེ་གནང་ཞིནམ་ལས་ཏེ་ཆ་མཉམ་ར་ཏེ་ཡིད་ཆེས། ད་ཨ་ནི་གུ་ལུ་ཏེ་ང་བཅས་ར་ཡང་ག་ཅི་ལོ་གཙང་གི་ཁ་ཐུག་ལས་ཏེ་ལྷག་པར་དུ་མར་འབྲུག་གི་ཁ་ཐུག་ལུ་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཟེར་མི་འདི་ཡོད་ན་མེད་ན་ཨིན་མས་ལགས། ཆ་མཉམ་གྱིས་ཆ་བཞག་སའི་ཆོས་ལུགས་རིས་མེད་ཀྱི་བརྩི་བཀུར་འབད་དེ་གིས་སྦེ་ཆོས་ལུགས་གཞན་དང་གཞན་རྣམ་པ་ཡོད་པའི་གི་མཁས་པ་དང་གྲུབ་པ་ཐམས་ཅད་ཀྱིས་ཀྱང་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོའི་གི་ཞབས་ས་ལུ་གཏུགས། ཏེ་དབང་བཀའ་ཆོས་འདི་ཚུ་གསན་སྦེ་ཆ་མཉམ་གྱིས་ཆ་བཞག་ས་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་བཀའ་ཤོག་འདི་སྦེ་ད་ཨ་ནི་སྦེ་འབདཝ་ལས་ད་ག་ཡང་ཐེ་ཚོམ་ག་ནི་མེད་པར་ད་རེས་འབདན་ཏེ་ཐད་རི་བ་རི་ར་ཏེ་སྤྲུལ་པའི་གི་སྐུ་ཨིན་མས་ཟེར། ད་ཨ་ནི་གི་ཚེ་དེ་ལས་ཏེ་སྤྲུལ་སྐུ་ཐད་རི་བ་རི་ཏེ་ཐག་ཆོད། ཏེ་དགུང་ལོ་10ལུ་བརྒལ་ཏེ་ཁྲི་མངའ་གསོལ་འབད་མ་ཚུགས་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཡར་ལས་མར་ཏེ་ད་སྤྲུལ་སྐུ་ཞུ་བར་འོང་ནི་གི་ཏེ་ལས་རིམ་འདི་ཚུ་བརྩམས། ཨ་ནི་འབདཝ་ལས་ཏེ་དེ་ལས་ག་ཅི་ལོ་ཀུན་མཁྱེན་རིན་པོ་ཆེ་ཁོ་རའི་གི་མནལ་ལམ་ནང་ལུ་ཏེ་ཆོས་སྐྱོང་གི་སྤྱན་འདྲེན་པར་འོང་མི་གི་རྟགས་འདི་ཚུ་ཏེ་ད་ཁོ་གི་གཉིད་ལམ་ནང་ལུ་ག་དེ་སྦེ་གཟིགས་ཅི་གོ་ཟེར་བ་ཅིན་ཏེ་ད་མི་གི་ལུས་ལུ་ཏེ་མིག་ཏོ་གིས་གང་གངམ། ཏེ་གཞན་ཡང་མི་ནགཔོ་སྦོམ་འདི་ཚུ་ཏེ་ཁྲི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 ་ར་ཏེ་ཁོ་གི་ཞབས་ས་ལུ་འོང་སྟེ་གིས་སྦེ་ཏེ་སྤྱན་ཨ་ནི་སྦེ་ཏེ་རྟགས་མཚན་རྨི་ལམ་མནལ་ལམ་གྱི་བརྟག་པ་འདི་ཚུ་ཨ་ནི་སྦེ་བྱུང་སྦེ་ཏེ་ཁོ་ར་ཡང་ད་འབདན་ད་ང་ཏེ་ཡར་གདན་ས་ལུ་གདན་འདྲེན་ཞུ་བར་འོང་དོ་ཨིན་པས་ཟེར། ད་ཨ་ནི་སྦེ་མཁྱེན་ཞིནམ་ལས་དེ་ལས་ཏེ་སྤྲུལ་སྐུ་གིས་གསུངས་མི་ཟེར་མས། ཁོ་རའི་གི་ཨམ་ལུ་ད་འབདན་ཨ་མ་ལགས་བཅའ་སྒྲིག་རྐྱབ་སྨ་རེ། ད་ང་བཅས་ང་ལེན་མི་འོང་དོ་ཟེར། ད་ཨ་ནི་སྦེ་ཏེ་ད་སྤྲུལ་སྐུ་གིས་ཧེ་མ་ལས་ཡར་ལས་མར་ཞུ་མི་མ་བཏངམ་ལས་མར་མངོན་ཤེས་མཁྱེན། ད་ཨ་ནི་སྦེ་གསུངས་སྦེ་སྦེ་ད་ཨམ་དང་ཡབ་ཀྱིས་ཏེ་བཅའ་སྒྲིག་འདི་ཚུ་རྐྱབ། ཏེ་ད་ཨ་ནཱ་ལས་སྦེ་ཏེ་ཡར་བྱ་བ་རྒྱལ་པོ་གིས་ཏེ་བྱ་བའི་གི་སྡེ་པ་གིས་ཏེ་སྤྱན་འདྲེན་མི་གི་མི་བཏང་། དེ་ལས་ཏེ་ཧེ་མ་གི་ཁོ་རའི་གི་སྐུ་གོང་མའི་གི་སྐུ་ཆས་འདི་ཚུ་དང་ཏེ་ང་བཅས་ར་ཅ་ལ་ཨ་ནི་སྦེ་ཨ་ནི་སྤྲུལ་སྐུ་གི་བརྟག་པ་འབད་དགོ་པ་ཏེ་སྨོ་ཤིག་ལགས། ཅ་ལ་ཅོག་ར་འཐདཔ་ག་ཡི་གཅིག་ཁར་སྤུངས་བཞག། ཏེ་རང་གི་ཧེ་མ་གི་ཅ་ལ་འདི་ངོ་ཤེས་ཚུགས་མི་ཚུགས་བལྟ། ད་ཨ་ནི་སྦེ་འབད་འབད་འབད་ནི་ཡོདཔ་སྨོ། ད་ཨ་ནི་སྦེ་འབད་འབད་འབདཝ་ད་ལུ་ཏེ་ཧེ་མ་ལ་ལུ་ཅིག་ཏེ་ང་བཅས་ར་འབྲུག་ལུ་ཡང་ཨ་ནི་སྦེ་ཐོན་ནུག་པ་ལགས། སྤྲུལ་སྐུ་གི་བརྟག་པ་འབདཝ་ད་ལུ་དེ་ལས་ཏེ་ཧེ་མ་ཨ་པ་གིས་སྟོན་བཞག། ཅ་ལ་ཨ་ནི་ཨ་ནི་ཨིན་ཟེར་སླབ། ཨ་ནི་ཨིན་ཟེར་སླབ་ཟེར། ཧེ་མ་སྒང་སྟེང་སྤྲུལ་སྐུ་གི་སྐྱེ་བ་གི་སྐབས་ལུ་ཏེ་ང་བཅས་ར་བླམ་ཇག་པ་བླམ་ཇག་པ་ཟེར་ཡོདཔ་སྨོ། ཁོ་ལུ་བླམ་ཇག་པ་ཟེར་སླབ་དགོ་མི་འདི་ཏེ་ད་འབྲུག་རྒྱལ་གཉིས་པ་གི་སྐུ་མདུན་ལུ་དེ་ལས་ཏེ་སྐྱེས། ཁོ་སྒང་སྟེང་སྤྲུལ་སྐུ་ཨིན་ཟེར། ཏེ་ཁོ་ཨ་པ་འདི་མགུ་ཏོ་ཏ་ཅིག་ཡོད་དོ་སྨོ་པ། ཏེ་ཨ་པ་གིས་ཏེ་ཅ་ལ་ཨ་ནི་ཨ་ནི་ཨིན་ཟེར་སླབ་ཟེར། ཏེ་ཡུདཔ་ཅིག་ལས་ཏེ་ཅ་ལ་རྫོགས། ཏེ་ག་ཅི་སྨོ་ད་ཨ་ནེམ་ཅིག་གིས་མིན་ནུག་པ་ཟེར། ད་ང་ཨ་པ་གིས་ར་ནེ་ཅིག་གིས་མ་སྟོན་ཟེར། ད་ཨ་ནི་ལས་ཏེ་ཁོ་གི་མིང་བླམ་ཇག་པ་ཟེར་བཏགས་སྦེ་ཡོདཔ་སྨོ། ད་ཨ་ནི་བཟུམ་སྦེ་ར་ང་བཅས་ར་ཏེ་ད་ཏེ་རོགས་སྐྱེ་བ་གོང་མའི་གི་དེ་ལས་སྐུ་ཆས་འདི་ཚུ་ཏེ་སྟོནམ་ད་ལུ་ཏེ་འཁྲུལ་བ་ག་ནི་མེད་པར་ཅ་ལ་འདི་ཚུ་ལུ་ནོར་འཁྲུལ་མེད་པར་ཆ་མཉམ་ར་ངོས་འཛིན། དེ་འབད་ནི་འདི་གིས་ཏེ་ཡར་བྱ་ཡུལ་གྱི་རྒྱལ་པོ་ཏེ་ཐུགས་གཉིས་སུ་ག་ནི་མེད་པར་ཐེ་ཚོམ་ཆ་མཉམ་ར་ཆོད་དེ་གིས་སྦེ་ཨའོ་ཏེ་ཨིན་གྱི་ཏེ་ད་སྲས་ཆོས་ཀྱི་ནོར་བུ་གི་སྐྱེ་བ་ངོ་མ་ར་ཨིན་མས། ཁོ་ལུ་འཁྲུལ་བ་ག་ནི་མིན་ནུག་ཟེར། ཏེ་ད་བྱ་ཡུལ་གྱི་ཏེ་རྒྱལ་པོ་ཏེ་ད་སྤྱན་ཆབ་ཤོར་ཏེ་གིས་སྦེ་དད་པའི་གི་གནས་ལུ་བཀོད་དེ་གིས་སྦེ་དེ་སྦེ་འབད་ཡི་ཟེར་མས། ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཐད་རི་བ་རི་ཏེ་སྤྲུལ་སྐུ་ཏེ་ད་ངོ་མ་ཨིན་པས། ཏེ་ཐག་ཆོད་དེ་གིས་སྦེ་ཏེ་གང་བྱུང་མང་བྱུང་སྦེ་མ་འབད། ཏེ་གནམ་མེད་ས་མེད་ཀྱི་བརྟག་པ་ལེ་ཤ་འབད། ཏེ་ཨིནམ་ཨིནམ་དང་མེནམ་མེནམ་དེ་ནང་ཏེ་ཉིད་ལས་ཏེ་བྱ་ཡུལ་རྒྱལཔོ་ཟེར་མི་འདི་མི་ཐབ་ཐོབ་ཅིག་མེན་མས་སྨོ། ཏེ་ཡར་བྱ་ཡུལ་གྱི་ཏེ་ད་ང་བཅས་ར་ཏེ་ད་ང་ཡུལ་ཕྱོགས་ཅིག་དབང་ཡི་གི་ཏེ་རྒྱལཔོ་ཨིན་པས། ད་ཨ་ནི་སྦེ་འབདཝ་ད་ལུ་ད་དེ་ཁར་བོད་ལུ་ཨ་ནི་ལུང་པ་རེ་རེ་ནང་ལུ་རྒྱལ་པོ་ལེ་ཤ་འདུག་པ་ལགས། ཁམས་ལུ་ར་འབད་ས་ཅིག་རུང་ཁམས་ཀྱི་རྒྱལ་ཕྲན་ལེ་ཤ་ཡོད། སྡེ་དགེ་རྒྱལཔོ་ལོ། ནང་ཆེན་རྒྱལཔོ་ལོ། དེ་བཟུམ་སྦེ་ཕར་ག་ཅི་མགོ་ལོག་གི་རྒྱལཔོ་ལོ་ཟེར་ཏེ་ལེ་ཤ་རྩི་ནི་འདུག། ཡར་བོད་ལུ་འབད་ས་ཅིག་རུང་གཙང་ཁ་ཐུག་ལས་ང་བཅས་ར་གཙང་ད་སྡེ་པ་སྡེ་སྲིད་ཕུན་ཚོགས་རྣམ་རྒྱལ་འདི་ཧ་ལམ་ཤུགས་ཆེ་ཤོས་ཅིག་ཨིན་མས། སྡེ་སྲིད་ཕུན་ཚོགས་རྣམ་རྒྱལ་གྱི་སྐབས་ཀྱི་ད་ཁོ་གི་ཡབ་དང་ཚུ་གི་སྐབས་ལུ་སྡེ་སྲིད་ཕུན་ཚོགས་རྣམ་རྒྱལ་འདི་ང་བཅས་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལས་འདི་དགུང་ལོ་ཨ་ཙི་གཞོནམ་མས་པ། ཨིན་མས། ཏེ་དེ་ཁོ་གི་འོག་ལུ་ད་རུང་རྒྱལ་ཕྲན་ལེ་ཤ་ཡོད། དེ་བཟུམ་སྦེ་ང་བཅས་ར་དབུས་ཀྱི་ཁ་ཐུག་ལུ་འབད་བ་ཅིན་ཏེ་ད་འཕྱོངས་རྒྱས་ཀྱི་སྡེཔ་ལོ་ཨ་ནི་འདི་ཚུ་སྦེ། ཏེ་ད་དྭགས་པོ་གི་ཁ་ཐུག་ལུ་དྭགས་པོ་གི་སྡེཔ། ཀོང་པོ་གི་ཁ་ཐུག་ལུ་ཀོང་པོ་གི་སྡེཔ། དེ་བཟུམ་སྦེ་བྱ་ཡུལ་གྱི་ཁ་ཐུག་ལུ་བྱ་ཡུལ་གྱི་སྡེཔ་སྦེ། ད་ཨ་ནི་སྦེ་རྒྱལ་ཕྲན་ལེ་ཤ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་བྱ་ཡུལ་ཟེར་མི་འདི་ང་བཅས་ནཱ་བཟུམ་ཅིག་འབད་བ་ཅིན་ཏེ་རྫོང་ཁག་ཅིག་གི་ཏེ་ཁྱད་འོང་ཨིན་ནུག་ཨིན་ནི་འོང་དོ་མས། ད་ཨ་ནཱ་གི་རྒྱལ་པོའི་གི་སྲས་ཨིན་མས་པ། ཏེ་གོང་མ་ཆོས་ཀྱི་གྲགས་པ་འདི་ཆོས་ཀྱི་ནོར་བུ་ཟེར། ད་ཨ་ནཱ་ལས་ཏེ་སྐྱེ་བ་གོང་མའི་གི་ཏེ་ད་ག་ཅི་ལོ་སྤྲུལ་སྐུ་ཨིནམ་ཐག་ཆོད་དེ་གིས་ཏེ་སྐྱེ་བ་གོང་མའི་གི་གདན་ས་ཏེ་བཀྲ་ཤིས་མཐོང་སྨོན་ཟེར་མི་འདི་མས་ལགས། བཀྲ་ཤིས་མཐོང་སྨོན་ཟེར་མི་ནང་ལུ་བཞུགས། ད་ཨ་ནཱ་ལུ་ཏེ་སྐྱེ་བ་གོང་མའི་གི་ཁྲི་གོང་མ་ཆོས་ཀྱི་གྲགས་པའི་གི་ཏེ་སྐུ་སྐྱེ་ངོ་མ་སྦེ་ཏེ་གསེར་གྱི་ཁྲི་ལུ་མངའ་གསོལ། ད་ཨ་ནཱ་ལུ་ཏེ་ད་ང་བཅས་ར་སྤྲུལ་སྐུ་མངའ་གསོལ་བའི་སྐབས་དེ་ལུ་ཏེ་ནམ་མཁའ་ལས་མར་མེ་ཏོག་གི་ཆར་ཕབ། ད་ཨ་ནཱ་ལུ་ཁོ་རའི་གི་ཡབ་རྒྱལ་པོ་གིས་དེ་ལས་ཏེ་འབུལ་བ་ཕུལ་ཏེ་འདི་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་ཡར་ཀུན་མཁྱེན་པདྨ་དཀར་པོའི་སྐབས་ལུ་ཏེ་གནམ་མེད་ས་མེད་ཀྱི་ར་ཏེ་རྟེན་མཆོད་འདི་ཚུ་ག་ཅི་ར་བཞེངས་རུང་དཀའ་ངལ་མེད་མི་འདི་ཅིག། ཏེ་ད་བྱ་ཡུལ་རྒྱལ་པོ་གིས་ཨིན་ཟེར་མེད་པར་སྦྱིན་བདག་གཙོ་བོ་ཅིག་ཁོ་གིས་འབད་དེ་གིས་སྦེ་ཏེ་རྒྱལ་པོ་འབད་ནི་འདི་གིས་ཏེ་རོགས་གནམ་མེད་ས་མེད་ཀྱི་རྒྱུ་ནོར་ལོངས་སྤྱོད་སྟོབས་དང་ལྡན་པ་སྦེ་ཡོད་དོ་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་ཀུན་མཁྱེན་རིན་པོ་ཆེ་གི་སྐབས་ལུ་ཏེ་ང་བཅས་ར་བཤད་གྲྭ་སྒྲུབ་གྲྭ་འདི་ཚུ་ལེ་ཤ་བཙུགས་ཚུགས་མི་འདི་ཅིག་ཏེ་ད་ག་ཅི་ར་མཛད་དེ་འབད་ས་ཅི་རུང་ཏེ་བྱ་ཡུལ་རྒྱལ་པོ་གིས་ཏེ་སྦྱིན་བདག་འདི་ཚུ་ཐོབ་ཆ་མེད་པར་ཏེ་མཛད་དེ་གིས་སྦེ་ཏེ་ད་ཨ་ནི་སྦེ་ཨིན་ཟེར་མས་ལགས། ད་ཨ་ནི་སྦེ་ཏེ་ཡར་ལས་མར་ཏེ་ཨ་ནི་སྦེ་མར་དང་པ་ར་ཏེ་ཁྲི་མངའ་གསོལ་ཏེ་ག་ཏེ་འབད་ནུག་ཟེར་བ་ཅིན་ཏེ་ད་སྐྱེ་བ་གོང་མ་ཏེ་ད་ཆོས་ཀྱི་གྲགས་པའི་གི་གདན་ས་བཀྲ་ཤིས་མཐོང་སྨོན་ལུ་ཏེ་ད་སྤྲུལ་སྐུ་གི་ཁྲི་མངའ་གསོལ་འབད། ད་ཨ་ནི་ལས་འབད་དེ་ཨ་ནི་གི་སྐབས་ལུ་ཡར་ར་ལུང་ལས་མར་ཏེ་ད་མར་སྤྲུལ་སྐུ་གི་ཞབས་ས་ལུ་ཁྲི་དར་ཕུལ་མི་ཏེ་ད་མཐུ་ཆེན་ཆོས་ཀྱི་རྡོ་རྗེ་འཛིན་པ་ཏེ་ང་བཅས་ར་མཐུ་ཆེན་ཆོས་ཀྱི་མགོན་པོ་ཨིན་མས། ད་ཨ་ནི་འདི་ཚུ་ཡར་ལས་མར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་སྐུ་ཚབ་སྦེ་ར་ལུང་གི་བསྟན་འཛིན་གྱི་སྐུ་ཚབ་སྦེ་མར་བཏང་། དེ་ལས་ཏེ་གནམ་མེད་ས་མེད་ཀྱི་ལེགས་སོ་འདི་ཚུ་ཏེ་ད་འབདན་ཏེ་ང་བཅས་ཀྱི་ཏེ་ད་རྒྱལ་དབང་རྗེ་ཀུན་དགའ་དཔལ་འབྱོར་གྱི་ཏེ་ཡང་སྲིད་ཨ་ནི་སྦེ་བྱོན་ཡི་ཟེར། དེ་ལས་འབད་ཏེ་རིམ་པ་བཞིན་དུ་སྦེ་ཏེ་ད་ང་བཅས་ར་ད་མ་བཏུབ་བཏུབ་སྦེ་དེ་ནང་གི་ཏེ་འབད་དགོཔ་འདི་ཚུ་ཆ་མཉམ་ར་དེ་ལས་ཏེ་འབད་ཚར་སྦེ་སྦེ་ད་ཨ་ནི་ལས་ཏེ་སྐུ་ཡོན་སྦྱང་ནི་འགོ་བཙུགས་ནུག་པ་ལགས། ཏེ་སྐུ་ཡོན་སྦྱང་ནི་འགོ་བཙུགས་པའི་ལུ་དང་པ་ར་ཏེ་དགེ་བཤེས་ས་ཐོབ་ཀྱི་སེམས་དཔའ་ཆེན་པོ་ཅིག་ཡོད་ཡོད་ཟེར་མས། ཏེ་ད་ང་བཅས་ར་ཤར་མང་ཆོས་མཛད་ཟེར་མི་ཅིག་ཏེ་དང་པ་ར་ང་བཅས་ར་གནས་ཀྱི་སློབ་དཔོན་ཟེར་སླབ་མས། འདུལ་བ་ནང་ལས་འབད་བ་ཅིན་ཏེ་ད་ང་བཅས་གྲྭ་ཚང་ནང་འབད་བ་དང་ཕུ་འབད་བ་ཅིན་ལྟོ་ཚང་གཉེརཔ་ཟེར་མི་འདི་མས། ཏེ་འདུལ་བ་ནང་ལས་འབད་བ་ཅིན་གནས་ཀྱི་སློབ་དཔོན་ཟེར་མི་འདི། ད་ཨ་ནི་ཏེ་གནས་ཀྱི་སློབ་དཔོན་འདི་ཏེ་ད་ཤར་མང་ཆོས་མཛད་ཟེར་མི་དགེ་བཤེས་ཏེ་དགེ་བཤེས་ཆུང་ཀུ་མེན་མས། རོགས་ས་ཐོབ་པའི་གི་ཏེ་བྱང་ཆུབ་སེམས་དཔའ་ཅིག་ཡོདཔ་ཨིན་ཟེར། ད་ཨ་ནི་ཏེ་སློབ་དཔོན་སྦེ་ཏེ་ཁོ་གི་ཡོངས་འཛིན་སྦེ་ད་བསྐོས་ཏེ་གི་སྦེ་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞེས་པའི་ད་དགུང་ལོ་10ལས་འགོ་བཙུགས་ཏེ་གི་སྦེ་ཏེ་ཕྱག་དཔེ་གཟིགས་ནི་འགོ་བཙུགས་བཙུགསཔ་ཨིན་པས་ལགས། ཏེ་ཨ་ནཱ་ལས་འབད་ཏེ་རིམ་པ་བཞིན་དུ་འཕྲལ་གྱི་ཆོས་སྤྱོད་འདི་ཚུ་སླབ། ཏེ་མར་ལས་ཡི་གུ་ཏེ་ང་བཅས་ར་ཀ་ཀུ་སྦྱོར་ཀློག་ཚིག་སྡུད་ཟེར་རིམ་པ་བཞིན་དུ་སྦེ་མར་ལས་ཡར་སྦྱང་སྟེ་འགྱོ་དགོ་སྨོ་ལགས། ཏེ་ད་མར་ལས་ཡར་སྦྱང་སྟེ་མ་འགྱོ་བ་ཅིན་ཏེ་རོགས་ཀྱིས་ཆ་བཞག་མི་བཏུབ་ལགས། སློབ་དཔོན་མེད་པའི་གི་ཏེ་མཁས་པ་འདི་ཏེ་ང་བཅས་ར་ག་ཅི་ལོ། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མིན་ཟེར། བྱ་བ་འཛིན་པ་མེད་པ་ཡིས། གྲུ་ཡི་ཕ་རོལ་ཕྱིན་མི་འགྱུར་ཟེར་སྨོ་ཤིག། ཏེ་སློབ་དཔོན་མ་བསྟེན་མི་གི་སློབ་ཕྲུག་ད་ཨ་ནི་འདི་ཚུ་མི་གིས་ཆ་མི་བཞག། དེ་ལས་བརྟེན་ཏེ་གིས་ང་བཅས་ར་བདག་ཅག་གི་སྟོན་པ་ཤཱཀྱ་ཐུབ་པ་འདི་ཚུ་ཡང་ཏེ་ཐམས་ཅད་མཁྱེན་པ་ཨིན་མས། ཨིན་རུང་ཏེ་མར་ལས་ཡིག་མཁན་ཀུན་གྱི་བཤེས་གཉེན་ལ་སོགས་པ་ལས་ཡི་གུ་སྦྱང་མི་གི་ཚུལ་འདི་ཚུ་ཏེ་སྟོན་དགོ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་ཨིན་པས། ཏེ་ཨ་ནི་བཟུམ་སྦེ་ར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཐོག་མར་ཏེ་ག་ཅི་ལོ། ཤར་མང་ཆོས་མཛད་ལ་སོགས་པའི་གི་དགེ་བའི་བཤེས་གཉེན་འདི་ཚུ་གི་ཞབས་ས་ལས་ཏེ་མར་ལས་ཡར་ང་བཅས་ར་ཏེ་ད་ཀ་ཀུ་སྦྱོར་ཀློག་ལས་སྦེ་འགོ་བཙུགས་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་འཕྲལ་གྱི་ཆོས་སྤྱོད་འདི་ཚུ་ཐུགས་འཛིན་མཛད། དེ་ལས་སྦེ་ཏེ་སྐུ་གོང་མའི་གི་གཅུང་ཏེ་ད་སྐུ་གོང་མ་ཆོས་ཀྱི་གྲགས་པ་གི་ནུ་གཅུང་གཅུང་རིན་པོ་ཆེ་གཅུང་པཎྜི་ཏ་ཟེར་ཞུ་ཡི། གཅུང་རིན་པོ་ཆེ་ཟེར་ཞུ་ཡི། ཏེ་པཎྜི་ཏ་བཀྲ་ཤིས་རྣམ་རྒྱལ་ཟེར་མི་འདི་ལས་ཏེ་དུས་འཁོར་གྱི་འགྲེལ་ཆེན་དྲི་མ་མེད་པའི་གི་འོད་ཀྱི་བཤད་པ་འདི་ཚུ་གསན། དེ་ལས་སྦེ་ཏེ་ང་བཅས་ར་དུས་འཁོར་རྩ་རྒྱུད་ཀྱི་ཏེ་ལུང་མང་པོ་འདི་ཚུ་ཡང་ཨ་ནི་སྦེ་ཏེ་པཎྜི་ཏ་བཀྲ་ཤིས་རྣམ་རྒྱལ་ལས་དུས་འཁོར་འདི་ཚུ་གསན་མི་གི་སྐབས་ལུ་ཏེ་ད་དུས་འཁོར་གྱི་ལུང་འདི་ཚུ་ཏེ་ད་ཐོགས་པ་ག་ནི་མེད་པར་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་སྔོན་གྱི་བག་ཆགས་ཀྱིས་སྦེ་ད་ཨ་ནི་སྦེ་གསུངས་ཏེ་འབདཝ་ད་ལུ་ཏེ་ད་ཡོངས་འཛིན་རིན་པོ་ཆེ་ཏེ་ད་གཅུང་རིན་པོ་ཆེ་པཎྜི་ཏ་ཡང་གནམ་མེད་ས་མེད་ཀྱི་ཐུགས་མཉེས་ཏེ་གི་སྦེ་སྔོན་གྱི་བག་ཆགས་བཟང་པོ་སད་མས་ཟེར། ཁྱོད་མཚན་ཉིད་དང་ལྡན་པའི་དགེ་བའི་བཤེས་གཉེན་ཏེ་གོང་མ་ཆོས་ཀྱི་གྲགས་པ་ལུ་འཁྲུལ་བ་མིན་ནུག་ཟེར། ཏེ་ད་ཡོངས་འཛིན་གཅུང་རིན་པོ་ཆེ་ཐུགས་ངལ་རངས། ད་ཨ་ནི་སྦེ་དེ་ལས་ཏེ་རིམ་པ་བཞིན་དུ་སྦེ་ཏེ་ནཱ་ལས་ཡར་ཕྱག་དཔེ་འདི་ཚུ་ཏེ་ཨ་ནི་སྦེ་ར་གཟིགས་ཏེ་བྱོན་ནུག་ཟེར་ཞུ་ནི་ལགས། ད་དེ་ཚུ་རིམ་པ་ཆ་མཉམ་ར་ཏེ་བཤད་དགོ་པ་ཅིན་དེ་ལས་ཏེ་ང་བཅས་ར་ཨ་ཙི་ཙི་ཏེ་དུས་ཚོད་ཀྱི་ཁྱད་པར་ལས་བརྟེན་ཏེ་གི་སྦེ་ཏེ་ལེ་ཤ་འགྱོ་ནི་ཨིན་མས། ཏེ་ནཱ་ལས་ཕར་ང་བཅས་ར་ཏེ་སྐུ་ཡོན་གསན་སྦྱང་འདི་ཚུ་མཛད། ཡོངས་འཛིན་ལེ་ཤ་ཅིག་བསྟེན། ཏེ་ད་བསྟེན་མི་གི་ནང་ལས་ཏེ་ཐ་མ་འདི་ཏེ་ང་བཅས་ར་ཏེ་ད་རིགས་ཀྱི་བདག་པོ་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་ལགས། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་ཧ་ལམ་དེ་གུ་ལས་ཏེ་དགུང་ལོ་ཏེ་ཡར་བཅར་སུ་ཅིག་སྦེ་ཏེ་ཨ་ནི་སྦེ་འབད་འབད་འབད་དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་མར་ལས་ཡར་སྦེ་ཏེ་ད་ང་བཅས་ར་ཏེ་ད་བོད་གངས་ཅན་གྱི་དེའི་སྐབས་ལུ་ཏེ་ཡར་དབུས་གཙང་གི་ཕྱོགས་ལུ་ཏེ་མཁས་པ་མིང་མ་ཤེས་ཡོད་ཚད་ཅིག་གི་ཏེ་ཞབས་ས་ལུ་ཏེ་བཅར་ཏེ་གི་སྦེ་ང་བཅས་ར་ཏེ་ད་བཀའ་བརྒྱུད་རྙིང་མ་ད་ཨ་ནི་འདི་ཚུ་གི་ད་ཆོས་འདི་ཚུ་དེ་བཟུམ་སྦེ་ས་སྐྱ་ད་ཨ་ནི་འདི་ཚུ་གི་ཏེ་རིམ་པ་བཞིན་དུ་སྦེ་གསན། ཏེ་དེ་ལས་སྦེ་ཏེ་རིམ་པ་བཞིན་དུ་ཏེ་ད་དགུང་ལོ་13ཨིན་ན་ཅིག་བཞེསཔ་ད་ཨིན་མས་ལགས། ཏེ་དགུང་ལོ་13ཨིན་ན་ཅིག་བཞེསཔ་ད་ལུ་དེ་ལས་ཡར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཏེ་སྐུ་ཐོག་དེ་ནང་ལུ་ད་ང་བཅས་ར་བོད་ནང་ལུ་གྲགས་ཆེ་བའི་གི་མཚན་གཞན་ཏེ་ད་བླ་མ་ཏེ་ཆ་མཉམ་གྱི་གཏུགས་ས་ཏེ་ད་ཅི་ང་ཞུ་དོ་བཟུམ་སྦེ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་སྦེ། ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ཏེ་ཧེ་མ་གོང་མ་ཆོས་ཀྱི་གྲགས་པའི་གི་རྩ་བའི་བླ་མ་ཡང་ཁོ་ཨིན་ལགས། ཏེ་རྒྱལ་དབང་རྗེ་གི་ཚའོ་སྨོ། རྒྱལ་དབང་རྗེ་གི་ཏེ་ནུ་གཅུང་གི་སྲས་ཨིན་སྨོ་ལགས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ། ཏེ་གོང་མ་ཆོས་ཀྱི་གྲགས་པ་འདི་དགུང་ལོ་46བརྒལ་མ་བཞུགས། དེ་ལས་དགོངས་པ་རྫོགས་ཟེར། དེ་ལས་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡོངས་འཛིན་ཏེ་ང་བཅས་ར་ཁོང་སྐུ་ཕྲེང་གཉིས་ཆ་ར་གི་ཏེ་ཡོངས་འཛིན་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན། ད་ཨ་ནི་གི་སྐབས་ལུ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་འདི་ཏེ་བོད་གངས་ཅན་གྱི་ལྗོངས་ནང་ལུ་ ཏེ་ད་ཆེ་དགུ་ཐམས་ཅད་ཀྱིས་བཏུད་ས་ད་ཨ་ནི་སྦེ་ཨིནམ་ལས་བརྟེན་ཏེ་གིས་སྦེ་དེ་ལས་ཡར་འབྲུག་བྱང་ཆུབ་གླིང་ང་བཅས་ར་ཏེ་དཔལ་ལྡན་འབྲུག་པ་བཀའ་བརྒྱུད་ཟེར་ཏེ་གྲགས་ས་གི་ཏེ་ད་གདན་ས་ལྟེ་བ་ཏེ་འབྲུག་བྱང་ཆུབ་གླིང་ལུ་ཏེ་བཞུགས། ཏེ་ཡར་ལས་སྦེ་དེ་ལས་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཡང་ཏེ་ཨ་ནི་ཡང་སྲིད་ཡང་གདན་འདྲེན་ཞུ་བར་བཏང་སྟེ་གིས་སྦེ་ཏེ་ཨ་ནཱ་ལུ་ཏེ་འབྲུག་བྱང་ཆུབ་གླིང་ལུ་ཕེབས་པའི་གི་སྐབས་ལུ་ཏེ་ད་ང་བཅས་ར་ཡོངས་འཛིན་ངག་གི་དབང་ཕྱུག་ཟེར་ཏེ་ད་ག་ཅི་ལོ་འབྲུག་ཆེན་ངག་དབང་ཆོས་རྒྱལ་གྱི་སྲས་ཆུང་ཤོས་འདི་ཨིན། ད་ཨ་ནི་འདི་ཚུ་གིས་བསུ་བ་བསུ་འདྲེན་རྒྱས་པ་གི་ཐོག་ལས་སྦེ་ཏེ་མར་ལས་ཡར་གདན་འདྲེན་ཞུ། དེ་ལས་ཡར་ཏེ་ཞུ་བའི་སྐབས་དེ་ལུ་ཡང་ད་ཨ་ནཱ་ལུ་ཏེ་ད་སྐུ་གོང་མའི་གི་སློབ་མ་ཏེ་མཐུ་ཆེན་ཆོས་ཀྱི་མགོན་པོ་ཡང་ཨ་ནཱ་ལུ་ཡོད་དོ་མས། ད་ཨ་ནཱ་ཕྲང་ཕྲང་ར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་མཐུ་ཆེན་ཆོས་ཀྱི་མགོན་པོ་ངོ་མཁྱེན་ཏེ་གིས་སྦེ་ཝའི་སྔགས་པ་ཆོས་མགོན་མེན་མེན་ན་ཟེར་ཏེ་ཨ་ནི་སྦེ་གསུངས། དེ་ལས་ཏེ་སྔགས་པ་ཆོས་མགོན་ནང་འདི་ནུག་ཟེར་གསུངས། ཏེ་ག་ར་ཧ་ལས་ཏེ་གིས་སྦེ་དེ་ལས་གཙུག་ལག་ཁང་གི་ཏེ་སྒོ་ཁ་ལུ་ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་མར་ཏེ་ད་ཞབས་ས་ལུ་ཕེབས། ད་ཨ་ནཱ་ལུ་ཏེ་པ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཁོ་རའི་གི་སྐུ་གོང་མ་གི་རྩ་བའི་བླ་མ་འབད་ནི་འདི་གིས་རྩ་བའི་བླ་མ་འདི་མཇལ་བ་ཙམ་ཅིག་གིས་ར་ཏེ་ད་སྐུ་མཚན་དཔེ་གིས་སྤྲས། ཏེ་ད་སྐུ་གཟི་མཚུངས་པ་མེད་པ་སྦེ་ཏེ་ད་གཞན་དང་མ་འདྲ་བའི་གི་ཏེ་དད་པ་བླ་ན་མེད་པ་ཅིག་སྐྱེས། ཏེ་ད་རྗེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཀུན་མཁྱེན་རིན་པོ་ཆེ་འདི་རྒྱལ་དབང་རྗེ་སྦེ་མཇལ་ཡི་ཟེར་མས། ཁོང་ཡབ་སྲས་གཉིས་འདི། ད་ཨ་ནི་སྦེ་མཇལ་ཏེ་གིས་སྦེ་ཏེ་དེ་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་སྤྱན་ཆབ་བསིལ། ཏེ་ཕྱག་འདི་ཚུ་ཕར་དང་ཚུར་ཕྱག་ལེན་མཛད། ད་ཨ་ནི་ལས་སྦེ་ཏེ་གཟའ་སྐར་འཕྲོད་སྦྱོར་ཏེ་ད་ཕུན་སུམ་ཚོགས་པའི་གི་ཉིནམ་ལུ་ཏེ་ཡར་ང་བཅས་ཀྱི་ག་ཅི་ལོ་འགྲོ་མགོན་གཙང་པ་རྒྱ་རས་ཀྱི་ཏེ་ལྗགས་བཞུགས་པའི་གི་ད་སྐུ་གདུང་མཆོད་རྟེན་ཆེན་མོ་གི་ཏེ་སྤྱན་སྔ་ལུ་ཏེ་དེ་ལས་གཙུག་ཕུད་ཏེ་དབུ་སྐྲ་གི་གཙུག་ཕུད་འདི་ཚུ་བཅད་དེ་གིས་སྦེ་ཏེ་ད་མཚན་ནཱ་རོ་ཏ་པའི་གི་རྒྱལ་ཚབ་འགྱུར་མེད་ངག་དབང་ནོར་བུའི་གི་སྡེ་ཟེར། ཏེ་ཀུན་མཁྱེན་མི་ཕམ་པདྨ་དཀར་པོ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ད་ཨ་ནི་སྦེ་ཏེ་མཚན་འདི་ཚུ་ཏེ་མ་པ་ཡར་ལས་གནང་མི་གི་མཚན་འདི་ཏེ་ད་ནཱ་རོ་ཏ་པའི་རྒྱལ་ཚབ་འགྱུར་མེད་ངག་དབང་ནོར་བུ་འགྱུར་མེད་ངག་དབང་ནོར་བུ་དབང་པོ་གི་སྡེ་ཟེར་ཏེ་མཚན་དང་པ་འདི་ཨ་ནི་གནང་གནངམ་མས་ལགས། གནང་སྦེ་སྦེ་ད་དང་པ་ར་དགེ་བསྙེན་གྱི་ཏེ་སྡོམ་པ་དང་བྱང་ཆུབ་སེམས་ཀྱི་སྡོམ་པ་འདི་ཚུ་བསྩལ་ཏེ་གིས་སྦེ་ཏེ་དེ་ལས་སྦེ་རིམ་པ་བཞིན་དུ་སྦེ་ཏེ་ད་ཆོས་ཀྱི་སྒོ་ཐོག་མར་ང་བཅས་ར་ཏེ་སྔགས་ཀྱི་ཏེ་ད་ཆོས་སྐོར་འདི་ཚུ་གི་ནང་ལས་འཁོར་ལོ་སྡོམ་པ་ལྷ་13གྱི་ཏེ་ད་དབང་རྒྱས་པ། ཕག་མོ་བདེན་གཉིས་ཞལ་མའི་གི་དབང་བཞི། དེ་བཟུམ་སྦེ་རྡོ་རྗེ་གཏུམ་པོ་ཆུང་ཤམ་ཅན་གྱི་དབང་བྱིན་རླབས་འདི་ཚུ་མཛད། ཏེ་སྐུ་མདུན་ལུ་ག་ཡང་མེད་པར་ཨ་ནི་སྦེ་ཏེ་སྤྲུལ་སྐུ་དང་ཏེ་ད་ཡོངས་འཛིན་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཏེ་ཁོ་ར་རྐྱངམ་གཅིག་སྦེ་བཞུགས་པའི་གི་སྐབས་ལུ་ཏེ་ཆོས་སྐྱོང་ཐམས་ཅད་ཆ་མཉམ་ར་ཏེ་སྤྲུལ་སྐུ་རིན་པོ་ཆེ་གི་ཏེ་ཐུགས་ཁར་བསྟིམ། བཀའ་བསྒོ་ཚད་མེད་པ་མཛད་དེ་གིས་སྦེ་ཨ་ནི་སྦེ་མཛད་པའི་ཨིན་ཟེར་མས། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཀུན་མཁྱེན་རིན་པོ་ཆེ་གིས་ལོག་ཕྱིས་སུ་ཡང་ཏེ་ད་བསྟན་སྲུང་ཡོངས་རྫོགས་ཀྱི་བདག་པོ་སྦེ་འོང་མི་འདི་ཧེ་མ་ཏེ་ང་རའི་གི་རྩ་བའི་བླ་མ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཁྲིག་ཁྲི་ར་ཏེ་ཆོས་སྐྱོང་བཀའ་སྲུང་ཐམས་ཅད་ཆ་མཉམ་ར་བཀའ་བསྒོ་སྟེ་གིས་སྦེ་ཏེ་ཨིན་གྱི་ཏེ་ཐུགས་ཁ་ལུ་བསྟིམ་སྟེ་གིས་སྦེ་ཏེ་ད་རེས་ནངས་པ་ང་བསྟན་སྲུང་ཡོངས་རྫོགས་ཀྱི་བདག་པོ་སྦེ་འོང་མི་གི་ཏེ་རྒྱུ་མཚན་འདི་ང་རའི་གི་རྩ་བའི་བླ་མའི་གི་ཏེ་ད་ཐུགས་རྗེ་བྱིན་རླབས་ཨིན་ཟེར་ཏེ་དེ་སྦེ་གསུངས་ནི་ཡོད་ཟེར་སླབ་མས། ད་ཨ་ནི་ལས་སྦེ་ང་བཅས་ར་ད་བཀའ་བརྒྱུད་ཀྱི་ཏེ་གདམས་པའི་གི་གཞུང་ཤིང་ཏེ་བླ་མ་ཏེ་ཕྱག་ཆེན་དེ་བཟུམ་སྦེ་ཏེ་ང་བཅས་ར་བསྲེ་འཕོ་ཏེ་ད་རྟེན་འབྲེལ་ཁོག་ལུགས་ལ་སོགས་པའི་གི་ཟབ་ཆོས་ལེ་ཤ་ཅིག་དང་ཏེ་རྩལ་ཁྲིད་མི་ཨ་ནི་འདི་ཚུ། དེ་བཟུམ་སྦེ་ང་བཅས་ར་ལུང་ཡང་ཏེ་རྗེ་མར་པ་ལོ་ཙཱ་གི་བཀའ་འབུམ་གྱི་ལུང་། རྒྱལ་དབང་རྗེ་གི་བཀའ་འབུམ་གྱི་ལུང་། འབྲུག་ཆེན་ངག་དབང་ཆོས་ཀྱི་ཁོ་རའི་གི་ཏེ་བཀའ་འབུམ་གྱི་ལུང་འདི་ཚུ་དང་། དེ་བཟུམ་སྦེ་བཀའ་བརྒྱུད་གསེར་ཕྲེང་འདི་ཚུ་འབད་བ་ཅིན་ཏེ་ད་གཅུང་རིན་པོ་ཆེ་ཡོངས་འཛིན་ངག་གི་དབང་ཕྱུག་ལས་ཏེ་གསན་ཏེ་གིས་སྦེ་ད་ཧ་ལམ་ཟླཝ་གསུམ་དེ་ཅིག་ཏེ་ཡར་འབྲུག་སེ་བ་བྱང་ཆུབ་གླིང་ལུ་ད་ཨ་ནི་སྦེ་བཞུགས། ཏེ་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་ཡར་བོད་ཀྱི་ཏེ་གནས་འདི་ཚུ་ཏེ་མཇལ་ཏེ་གིས་བྱོནམ་ད་ལུ་ཏེ་མར་ཆོས་འཁོར་ལྷ་ས་ལུ་ཕེབས། ཆོས་འཁོར་ལྷ་ས་ལུ་ཏེ་ཇོ་བོ་རིན་པོ་ཆེ་འཁོར་དང་བཅས་པ་ཏེ་དེ་ནང་ལུ་ཏེ་སྐུ་ལེ་ཤ་ཡོདཔ་སྨོ་ལགས། ཏེ་གཟིགས་པ་ཙམ་ཅིག་གིས་ར་གནམ་མེད་ས་མེད་ཀྱི་དད་པ་སྐྱེས་ཏེ་གིས་སྦེ་ཏེ་དེ་ནང་ལུ་སྨོན་ལམ་བཏབ། ཨ་ནི་གི་སྐབས་ལུ་ཁོ་ཏེ་དགུང་ལོ་13མེན་དགུང་ལོ་11མས། ང་ད་ཅི་13ཟེར་སྡོད་དོ་བ། དགུང་ལོ་11གིས་མ་བཞེས་ཟེར་མས། ཏེ་འབྲུག་ཆེན་ངག་དབང་ཆོས་རྒྱལ་པོའི་ཞབས་ས་ལས་སྦེ་ཏེ་མར་ལྷ་ས་ལུ་བྱོན་མི་སྐབས་ལུ་དགུང་ལོ་11། ད་ཨ་ནི་དགུང་ལོ་11ལས་མ་བཞེས་ཏེ་འབད་ས་ཅིག་རུང་དེའི་སྐབས་ལས་ར་ཀུན་མཁྱེན་རིན་པོ་ཆེ་གིས་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་ཐུགས་སྨོན་ག་དེ་སྦེ་གནང་ནུག་ཟེར་བ་ཅིན། ཏེ་ཤེས་བྱ་རིག་པའི་གནས་ཐམས་ཅད་ལ་མཁས་པར་གྱུར་ཏེ། ཕས་ཀྱི་རྒོལ་བ་མ་ལུས་པ་བཅོམ་ནས། སངས་རྒྱས་ཀྱི་བསྟན་པ་དར་བར་བྱེད་ནུས་པ་ཞིག་ཏུ་ཤོག་ཅིག་ཟེར། ཏེ་ང་བཅས་ར་ད་རེས་ནངས་པ་ཆོས་སྤྱོད་ནང་ལུ་ཡང་ཏེ་ཡོད་ལགས་སྨོན་ལམ། ད་ཨ་ནི་ད་ལྟོ་ཏེ་ཨ་ལུ་ལོ་11འབད་མི་ཅིག་གིས་ད་ལྟ་སྦེ་སྨོན་ལམ་ཨིན་མས་མས། ད་ཨ་ནི་སྦེ་སྨོན་ལམ་མཛད་དེ་གིས་སྦེ་ཏེ་ད་སྨོན་ལམ་འདི་ཐོབ་ཐོབ་ནུག་ཟེར་གསུངས་མི་ཟེར་མས། ཀུན་མཁྱེན་རིན་པོ་ཆེ་གིས་ལོག་ཤུལ་ཤུལ་ཁོ་ར་བཀའ་མདོ་རྒྱུད་ཐམས་ཅད་ལུ་ཐོགས་པ་མེད་པ་ཏེ་པཎྜི་ཏ་ཆེན་པོ་ཐལ་བའི་སྒོ་ལས་ཏེ་སྔོན་མ་ང་གིས་ཡང་ཏེ་ལོ་11སྦེ་ང་ལྷ་ས་ལུ་ཇོ་བོ་དང་མ་ཏེ་མཇལ་བའི་གི་གནས་སྐབས་ནང་ལུ་ང་གིས་སྨོན་ལམ་འདི་ཨ་ནི་སྦེ་བཏབ་ཅི་ཟེར། ཤེས་བྱ་རིག་པའི་གནས་ཐམས་ཅད་ལུ་མཁས་པར་གྱུར་ཏེ་གིས་སྦེ་ཏེ་ཕས་ཀྱི་རྒོལ་བ་མ་ལུས་པ་བཅོམ་ཞིང་ན། སངས་རྒྱས་ཀྱི་བསྟན་པ་བྱ་བ་དར་བར་བྱེད་ནུས་པ་ཞིག་ཏུ་གྱུར་ཅིག་ཟེར་བཏབ་མི་གི་སྨོན་ལམ་འདི་ཐོབ་ནུག་ཟེར། ཏེ་ལྷ་ས་ཇོ་བོ་གི་སྐུ་མདུན་ལུ་སྨོན་ལམ་ཏེ་ང་བཅས་ར་ད་རེས་ནངས་པ་ང་བཅས་ར་ཧེ་མ་ག་ཅི་ལོ་གསུང་གི་ཁུ་བྱུག་སྔོན་མོ་ཟེར་མི་གི་ཨ་ནི་བླམ་བྱ་སྤྲུལ་སྐུ་གིས་ཏེ་མཛད་བཞག་པའི་གི་ཏེ་ད་ཞབས་ཁྲ་ནང་ལུ་འདུག་པ་སྨོ། ད་ ཏེ་ད་ལྷ་ས་ཇོ་བོའི་སྐུ་མདུན་ལུ་ཏེ་ད་ཁ་དར་དཀར་པོ་ཕུལ་སོང་ལོ། བཏབ་པའི་རྨི་ལམ་ཐོས་སོང་ལོ་ཟེར། ད་ལྷ་ས་ཇོ་བོའི་སྐུ་མདུན་ལུ་རྨི་ལམ་བཏབ་ཚད་ཐོས་ཟེར་མས་པ་ཨིན་མས། ད་ཨ་ནི་ཐོས་མི་འདི་དཔེར་ན་ང་བཅས་ཀྱི་རྗེ་ཁྲི་ཟུར་རིན་པོ་ཆེ་ཞིང་གཤེགས་ཀྱི་ཡུམ་འདི་གིས་ཏེ་ང་བཅས་རྗེ་ཁྲི་ཟུར་རིན་པོ་ཆེ་ཏེ་ད་འཁྲུངས་ནི་སྦེ་ཨ་ནི་འཕོ་བ་ལུ་ཏེ་ཡོདཔ་ད་ལུ་ཏེ་མོ་ཨ་ནི་གུ་ལས་ཨ་ལུ་གི་ནི་བཏགས་ཏེ་གི་ཟླཝ་གཅིག་གཉིས་ཅིག་ཡར་སོང་མས། ཏེ་ཡར་བོད་ལུ་གནས་སྐོར་འགྱོ། དེ་ལས་ཏེ་ཡར་ལྷ་ས་ཇོ་བོ་གི་སྐུ་མདུན་ལུ་རྨི་ལམ་ཨ་ནི་སྦེ་བཏབ་ཅི་ཟེར་མས་པ། ངེ་གི་ཁོག་པར་ཡོད་པའི་ཨ་ལུ་འདི་བུ་ཅིག་སྐྱེ་བཅུག་ཟེར། ཨ་ནི་བུ་འདི་གིས་ཏེ་སངས་རྒྱས་ཀྱི་བསྟན་པ་ལུ་ཕན་ཐོགས་མི་གི་བུ་ཅིག་སྐྱེ་བཅུག་ཟེར་རྨི་ལམ་བཏབ་ཅི་ཟེར་མས། ཨ་ནི་ལས་བརྟེན་ཏེ་གི་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་སྐུ་ཚེ་འབད་ས་ཅིག་རུང་ཏེ་ཧ་ལམ་ཏེ་དགུང་ལོ་100ཟིན་མ་ཟིན་ཅིག་བཞུགས། ཁོ་རའི་གི་སྐུ་ཚེ་འདི་ནང་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དང་ང་བཅས་ར་ལྷག་པར་དུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་གི་ཏེ་འབྲུག་པ་བཀའ་བརྒྱུད་ཀྱི་བསྟན་པ་འདི་མར་རྨང་ནས་གསོས་ཏེ་གི་སྦེ་བཤད་གྲྭ་སྒྲུབ་གྲྭ་འདི་ཚུ་ག་ར་ཁོང་ར་གིས་ཏེ་ད་བཀའ་གདམས་ངག་ཐམས་ཅད་ཁོང་ར་གིས་གནང་། དེ་ནང་གི་ཏེ་བྱ་བ་ལས་ཀྱི་འཁོར་ལོ་ཕྱག་ལཱ་ཡང་ཁོང་ར་གིས་མཛད། ཨ་ནི་སྦེ་གྲུབ་མི་འདི་ཏེ་ཁོ་མོ་གི་རྗེ་ཞིང་གཤེགས་བསྟན་འཛིན་དོན་གྲུབ་ཀྱི་ཡུམ་འདི་གིས་རྨི་ལམ་ཨ་ནི་སྦེ་བཏབ་བཏབ་ཐོས་པས་ཟེར། རྗེ་ཞིང་གཤེགས་ཁོ་ར་གིས་ཏེ་ཁྲིག་ཁྲི་ར་གསུངས་ཡི་འདུག་པ་ལགས། ཧེ་མ་ངེའི་ཨའི་འདི་གིས་རྨི་ལམ་ཨ་ནི་སྦེ་བཏབ་ནུག་ཟེར། ད་ཨ་ནི་བཟུམ་སྦེ་མས། ང་བཅས་ར་ལྷ་ས་ཇོ་བོ་གི་སྐུ་མདུན་ལུ་ཏེ་ལྷ་ས་ཇོ་བོ་ཏེ་ད་མཇལ་དགོ་ཟེར། ཏེ་མི་ཚེ་གཅིག་ནང་ལུ་ང་བཅས་ར་ཏེ་ད་གནས་ཀྱི་གཙོ་བོ་རྡོ་རྗེ་གདན། རྟེན་གྱི་གཙོ་བོ་ལྷ་ས་ཇོ་བོ་ཟེར་སྨོ། གནས་ཅིག་ཨིན་པ་ཅིན་གཞན་མཇལ་མ་ཚུགས་པའི་འོག་ལས་རྡོ་རྗེ་གདན་གྱི་གནས་འདི་ཨིན་ཅི་མིན་ཅི་མཇལ་དགོ་ཟེར། གཞན་མཇལ་མི་གི་རྟེན་ནང་ལས་འབད་བ་ཅིན་ཏེ་བྱིན་རླབས་ཆེ་ཤོས་འདི་ལྷ་ས་ཇོ་བོ་སྦེ་བརྩིཝ་ཨིན་མས། ལྷ་ས་ཇོ་བོ་འདི་ཨིན་ཅི་མིན་ཅི་ང་བཅས་ཀྱི་མི་ཚེ་གཅིག་ནང་ལུ་ཏེ་ཨིན་ཅི་མིན་ཅི་མཇལ་དགོ་པས། མཇལ་ཚུགས་ཟེར་མི་འདི་ཨ་ནི་དང་ཕུ་ལས་ར་ཏེ་ང་བཅས་ར་ཕ་མེས་ཀྱི་དང་ཕུ་ཕ་མེས་ཀྱི་སྐབས་ལས་ར་ད་ཨ་ནི་འདི་ཚུ་ཏེ་ང་བཅས་ར་ཡར་ལས་མར་གྱི་གཏམ་རྒྱུད་འདི་ཚུ་ཨ་ནི་སྦེ་བཤད་ནི་འདུག་པ་སྨོ་ལགས། གནས་ཀྱི་གཙོ་བོ་རྡོ་རྗེ་གདན་དང་རྟེན་གྱི་གཙོ་བོ་ལྷ་ས་ཇོ་བོ་ཟེར། ད་ཨ་ནི་ལྷ་ས་ཇོ་བོ་གི་སྐུ་མདུན་ལུ་དེ་ལས་ཏེ་སྤྲུལ་སྐུ་རིན་པོ་ཆེ་གིས་ད་ཨ་ནི་སྦེ་ཏེ་རྨི་ལམ་བཏབ། ད་ཨ་ནི་རྨི་ལམ་ཐོས་མི་འདི་ཏེ་ད་ཁོ་གི་ལྷ་ས་ཇོ་བོ་གི་ཐུགས་ཁ་ལུ་ཏེ་ད་ནོར་བུ་བསམ་འཕེལ་ཏེ་བཞུགས་པ་ལས་བརྟེན་ཏེ་གི་རྨི་ལམ་ག་བཏབ་ཏེ་ལྷ་ས་ཇོ་བོ་གི་ཐུགས་ཁ་ལུ་ཡེ་ཤེས་སེམས་དཔའ་སྦེ་ཏེ་ནོར་བུ་བསམ་འཕེལ་ཡོད་པས་ཟེར་མས་པ་ལགས། ད་ཨ་ནི་གིས་ཏེ་རྨི་ལམ་དེ་སྦེ་ཐོས་པས་ཟེར། ཏེ་རྨི་ལམ་གང་ལྟར་གྲུབ་པ་བཞིན་དུ་ཏེ་རྨི་ལམ་འདི་ཐོས་ཡང་ཐོས་ནུག་ཟེར་ལོག་ཤུལ་ཤུལ་ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་དེ་སྦེ་གསུངམ་མས་ཟེར་མས་ལགས། དེ་ལས་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་ང་བཅས་ར་དགའ་གྲོང་ཟེར་མི་འདི་ཏེ་ཡར་ག་ཅི་ལོ་ང་བཅས་ཀྱི་ཏེ་ད་ཡར་འབྲུག་བྱང་ཆུབ་གླིང་གི་ཏེ་མར་གཞིས་མས་ལགས། ང་བཅས་འབད་བ་ཅིན་གཞིས་ས། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འཁྲུངས་ས་ཡང་ཨ་ནི་གཞིས་ཀ་དགའ་གྲོང་ཟེར་མི་ནང་ལུ་འཁྲུངས་འཁྲུངསམ་སྦེ་འདུག་པ་ལགས། ཏེ་ཡར་ལས་མར་སྦེ་ཏེ་བྱོན། ཏེ་མར་དགའ་གྲོང་ནང་ལུ་ཏེ་ད་རུང་ཏེ་ཡར་ལས་མར་གནས་སྐོར་ག་ཡི་འབད་ཚརཝ་ད་ལུ་ཏེ་ལོག་ཨ་ནི་དགའ་གྲོང་ནང་ལུ་ཏེ་ད་ཁོ་རའི་གི་རྩ་བའི་བླམ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་གཅིག་ཁར་མཇལ། ཏེ་ཨ་ནཱ་ལུ་ཏེ་རས་ཆུང་སྙན་བརྒྱུད། ཏེ་རས་ཆུང་སྙན་བརྒྱུད་འདི་ཚུ་ཡང་ཏེ་ཨ་ནཱ་ལས་གསན་ཡི་ཟེར་མས་ལགས། རས་ཆུང་སྙན་བརྒྱུད་ཏེ་ད་གསན་ཞིནམ་ལས་ཏེ་ཨ་ནཱ་ལུ་ཡང་ཏེ་ད་རས་ཆུང་སྙན་བརྒྱུད་འདི་བཙལ་ཚར་བའི་མཐའ་མ་ལུ་ཆོས་འདུལ་བའི་གི་བདག་པོ་ཁྱོད་ཨིན་ཟེར། ཏེ་ད་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གིས་ཏེ་དེ་སྦེ་གསུངས། དེ་ལས་ཨ་ནཱ་ལས་བཀའ་འགྱུར་རོ་ཅོག་པོ་ཏི་གི་ལུང་དབང་ཟེར་བ་ཅིན་ང་བཅས་ར་བཀའ་འགྱུར་གྱི་པོ་ཏི་ཆ་མཉམ་ར་ཨ་ནི་སྦེ་ཡར་ཨ་ནི་སྦེ་རྩིགཔ་བཞག་ཞིནམ་ལས་ཏེ་པོ་ཏི་གི་ལུང་དབང་ཟེར་གནང་ནི་འདུག་པ། ང་བཅས་ར་ཕར་དགོངས་འདུས་ཀྱི་པོད་དབང་ལོ་ཟེར་ཨ་ནི་བཟུམ་སྦེ་རྙིང་མ་ནང་ལུ་ཏེ་རྙིང་མ་རྒྱུད་འབུམ་གྱི་པོད་དབང་ལོ་ལུང་དབང་ལོ་ཟེར་གནང་ནི་ཡོད་པ། ཨ་ནི་ད་ཨ་ནི་ཐམས་ཅད་ཆ་མཉམ་ར་ཏེ་ཆོས་ཀྱི་བདག་པོ་ཁྱོད་ཨིན་ཟེར་ཏེ་རྩ་བའི་བླ་མ་གིས་ཨ་ནི་སྦེ་ཏེ་གནང་བ་བྱིན་ད་པ་ཅིན་ཏེ་དངོས་སུ་སྦེ་ཕར་ཡི་གུ་འབྲུ་རེ་རེ་བཞིན་དུ་མ་ལྷག་རུང་ར་དེ་ནང་ཡོད་མི་གི་ལུང་འདི་ཆ་མཉམ་ཐོབ་ཨིན་ཟེར་མི་ཅིག་ཏེ་ང་བཅས་ཀྱི་ལམ་ལུགས་སྲོལ་ལུ་ཏེ་ཡར་ལས་མར་ར་ཏེ་ཡོངས་གྲགས་དེ་སྦེ་འདུག་ལགས། ད་ཨ་ནི་སྦེ་ཏེ་བཀའ་འགྱུར་པོ་ཏི་གི་ལུང་དབང་འདི་ཚུ་ཡང་གནང་། དེ་ལས་ཡབ་སྲས་གཉིས་ཀྱི་དགོངས་པ། ད་ཁོང་ར་གཉིས་ཏེ་ཡབ་སྲས་གཉིས་སྨོ་ལགས། ཏེ་ད་རྩ་བའི་བླ་མ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་ཏེ་ད་ཐུགས་སྲས་ཏེ་ད་འབྲུག་ཆེན་པདྨ་དཀར་པོ་གཉིས་པོ་འདི་ཏེ་ཡུན་རིངམོ་སྦེ་ཏེ་ཁོང་ར་གིས་ཏེ་ད་དེ་ལས་འབད་བ་ཅིན་གཅིག་ཁར་བཞུགས་ནི་གི་ཏེ་ཐུགས་འདོད་ཡོད་དེ་འབད་ས་ཅིག་རུང་ཏེ་ད་མར་བྱ་ཡུལ་རྒྱལཔོ་ཏེ་ཁོ་དབང་ཆེ་འབད་ནི་གི་བྱ་ཡུལ་མར་ལས་ཡར་བྱ་ཡུལ་རྒྱལ་པོ་གིས་ཏེ་མར་ལས་ཡར་སྤྱན་འདྲེན་མི་བཏང་སྟེ་སྤྲུལ་སྐུ་མར་བྱོན་ཟེར་ཞུ་ཤིག་ཟེར། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་མར་བྱོན་དགོཔ་ཐོན་སོང་། ཡར་གནམ་མེད་ས་མེད་ཏེ་ཡུན་རིངམོ་བཞུགས་མ་ཚུགས་པས་ཟེར་མས་ལགས། དེ་ལས་ད་ཨ་ནི་སྦེ་འབད་བའི་སྐབས་དེ་ལུ་ཏེ་ང་བཅས་ར་རྗེ་ཨ་ཝ་དྷཱུ་ཏི་པའི་རྩེ་མོ་ཅན་ལས་ད་ཨ་ནི་བླམ་གཞན་འདི་ཚུ་ལས་མས་ལགས། ད་རྗེ་ཨ་ཝ་དྷཱུ་ཏི་པ་རྩེ་མོ་ཅན་ལས་རྗེ་གོང་མ་ལས་བརྒྱུད་པའི་འབྲུག་ལུགས་ཀྱི་ཁྲིད་དང་གདམས་ངག། ད་རྗེ་ཨ་ཝ་དྷཱུ་ཏི་པ་རྩེ་མོ་ཅན་ཟེར་མི་འདི་ལས་ཏེ་ང་བཅས་ར་རྗེ་གོང་མ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལས་བརྒྱུད་པའི་གི་ད་རུང་གཞན་ཁྲིད་དང་གདམས་ངག་འདི་ཚུ། དེ་བཟུམ་སྦེ་དེ་ལས་མཻ་ཏྲི་ཏེ་ད་ང་བཅས་ར་རྒྱ་གར་གྱི་གྲུབ་ཐོབ་མཻ་ཏྲི་པ་ལས་མར་བརྒྱུད་པའི་གི་སྙན་བརྒྱུད་འདི་ཚུ་ཡང་ཏེ་ཆ་མཉམ་ག་དེ་ཅིག་ཏེ་གསན་ཚུགས་ད་དུས་ཚོད་གནམ་མེད་ས་མེད་མིན་ནུག་པ། ཏེ་ཨ་ནི་འབད་ནི་འདི་གིས་འགྲོ་གང་ཆེ་གསན། དེ་ལས་སློབ་དཔོན་ཤེས་རབ་གོ་ཆ་ཞེས་བྱ་བ་བསྟེན། དེ་ལས་ཏེ་ད་རུང་ནཱ་ལས་མར་ད་ལྟོ་དགུང་ལོ་ཆུང་ཀུ་འབད་ནི་འདི་གིས་ཏེ་འབྲི་ཀློག་འདི་ཚུ་མ་བཏུབ་བཏུབ་སྦེ་ཏེ་ཚད་དུ་ཕྱིན་པ་སྦེ་ཏེ་ཞུན་དག་རྐྱབ། ད་ཨ་ནི་གི་སྐབས་དེ་ལུ་ཏེ་ད་ཁོ་ར་ཡར་བཞུགས་པའི་གི་སྐབས་དེ་ལུ་ཏེ་ད་ དྲང་སྲོང་འགའ་ཡི་མཚན་ལྟས་བཟུམ་ཅིག་སྦེ་ཏེ་ད་ལྟ་བུ་ན་བུ་ཁྱེའུ་ཆུང་ཨ་ལུ་ཆུང་ཀུ་བརྒྱད་བརྒྱད་ཏེ་ཡར་ག་ཅི་ལོ་ལྷ་ཁང་ནང་ལས་མར་ཐོན་ཞིནམ་ལས་ཏེ་ཁོ་གི་སྤྲུལ་སྐུ་གི་རྩེདམོ་རྩེ་མི་གི་ཆ་རོགས་སྦེ་ཏེ་ཨ་ནི་སྦེ་རྨི་ལམ་ཨ་ནི་སྦེ་མཐོང་ནི་ཡོད་ཟེར་མས་ལགས། ཏེ་གཞན་ནང་ལས་མར་ད་ང་བཅས་ར་རྗེ་ཀུན་སྤངས་རྗེ་ལོ་རྗེ་མཐུ་སྟོབས་ལོ་ད་ཨ་ནི་འདི་ཚུ་གི་ཞབས་ས་ལས་ཏེ་ང་བཅས་ར་ཏེ་བཀའ་བརྒྱུད་ལུ་ཡོངས་སུ་གྲགས་པའི་གི་ཟབ་ཁྲིད་གདམས་ངག་དབང་མན་ངག་འདི་ཚུ་ཆ་མཉམ་ར་ཏེ་ཆ་མཉམ་ར་ཏེ་མ་ཞུ་ནི་ག་ནི་མེད་ཟེར་མས། ཡོངས་སུ་རྫོགས་པ་སྦེ་གསན། ད་ཨ་ནཱ་ལས་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་ད་ང་བཅས་ར་མར་བྱ་ཡུལ་རྒྱལ་པོ་གིས་ཏེ་མར་ཤོག་ཟེར་གསུངས་ཏེ་གི་སྦེ་ཏེ་མར་བྱོན་དགོཔ་ཐོན། ཏེ་མར་ཚར་གཅིག་བྱོན། ཏེ་དེ་ལས་མར་བྱོན་མི་གི་སྐབས་འདི་ལུ་དེ་ལས་ཏེ་ག་ཅི་ལོ་ཡར་ལས་མར་མར་བྱོན་དུས་མར་བྱོན། ཏེ་མར་ལས་སྦེ་ད་རུང་ཡར་ཏེ་ཡར་ལོག་སྟེ་ར་ཏེ་ང་བཅས་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡར་ར་ལུང་ལུ་བཞུགསཔ་ད་ལུ་ཏེ་ར་ལུང་ལུ་བྱོན་ནི་སྦེ་ཏེ་མར་ལས་ཡར་སྦེ་འོངམ་ད་ལུ་ཏེ་ད་ལོག་སྟེ་ཡར་ར་ལུང་ལུ་བྱོན་མི་གི་སྐབས་ལུ་ཏེ་མར་ཡུལ་གཉལ་ཟེར་མི་ནང་ལས་ཏེ་བྱ་རོག་གཉིས་འབད་མི་ཅིག་བྱ་རོག་གཅིག་གི་ཧན་ལས་སྦེ་བྱ་རོག་གཅིག་གི་ཤུལ་ལས་སྦེ་ཏེ་ཀུན་མཁྱེན་རིན་པོ་ཆེ་ལོག་སྟེ་ཡར་ར་ལུང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོའི་གི་ཞབས་ཏོག་ལུ་མར་བྱ་ཡུལ་ལུ་ཚར་གཅིག་བྱོན། ཏེ་མར་ལས་ཡར་སྦེ་ལོག་བྱོནམ་ད་མས་ལགས། ཏེ་བྱ་རོག་གཅིག་གི་ཧན་ལས་བྱ་རོག་གཅིག་གི་ཤུལ་ལས་སྦེ་ཏེ་ཨ་ནི་སྦེ་འོངམ་ད་ལུ་ཏེ་སྤྲུལ་སྐུ་གིས་གསུངས་མི་ཟེར་མས། ཕྱག་གི་མཛུབ་མོ་བཙུགས་ཏེ་ཏེ་ཨ་ནི་ཧེ་མ་ལས་འགྱོ་མི་འདི་མགོནམ་ཨིན་ཟེར། ཤུལ་ཤུལ་བདའ་འོང་མི་འདི་ལྷམོ་ཨིན་ཟེར། ད་ཨ་ནི་འབདཝ་ད་ལོག་ཤུལ་ཤུལ་ཏེ་ད་མགོནམ་གི་སྒྲུབ་གཞི་ཅིག་ཏེ་བཙུགས་པའི་གི་སྐབས་ལུ་ཕྱི་རུ་ཅིག་འབདཝ་ད་ལུ་ཏེ་དཔལ་ལྡན་ལྷ་མོ་མར་བབས་ཏེ་གི་སྦེ་མི་ནང་འཛུལ་ཏེ་གི་སྦེ་ཏེ་ལྷ་མོ་གིས་གསུངས་མས་ཟེར་མས། ཧེ་མ་སྤྲུལ་སྐུ་གིས་ཁྱོད་ཀྱིས་ཨ་ནི་སྦེ་གསུངས་ཡི་ཟེར། ད་ཨ་ནི་སྦེ་འབད་འབད་དེ་ལས་ཏེ་མར་ལས་ཡར་བྱོན། དེ་ལས་ཏེ་ནུབ་ཅིག་འབདཝ་ད་ལུ་སྒོ་མོ་ཟེར་མི་ནང་ལུ་ཏེ་ཞག་ཨ་ནཱ་བཞུགསཔ་ད་ལུ་ཏེ་དཔལ་ཡེ་ཤེས་ཀྱི་མགོན་པོ་ཡབ་ཡུམ་བྱ་རོག་གདོང་གསུམ་ལུ་ཏེ་དཔལ་ཡེ་ཤེས་མགོན་པོ་ཡབ་ཡུམ་ཟེར་བ་ཅིན་ཏེ་དཔལ་ཡེ་ཤེས་མགོན་པོ་ཁོ་ར་ཏེ་ཡུམ་ཇོ་ཡུམ་ཙཎྜི་ཀ་ཏེ་དེ་གུ་ལུ་ལས་མགོན་བྱ་རོག་གདོང་ཅན་གསུམ་ལུ་ཏེ་སྒོ་མཚམས་ཀྱི་ལྷ་མོ་བརྒྱད་ཀྱིས་བསྐོར་ཏེ་གི་སྦེ་ཏེ་ཧ་ལམ་ཏེ་ང་བཅས་ར་མི་དང་མི་བཟུམ་སྦེ་ར་ཏེ་དངོས་སུ་སྦེ་དེ་སྦེ་བྱོན་ཡི། ཏེ་མཇལ་ཡི་ཟེར་མས། ད་མཐོང་ཡི་གི་རྨི་ལམ་ཅིག་ཏེ་ད་ཉམས་དང་རྨི་ལམ་འདྲེས་མ་ཚ་སུ་ཅིག་སྦེ་ད་ཨ་ནི་སྦེ་མཇལ་ཡི་ཟེར་མས་པ་ལགས། དེ་ལས་ད་ཨ་ནཱ་ལས་སྦེ་ཏེ་དེའི་ནངས་པ་ཏེ་ཡར་ར་ལུང་ཐེལ་གྱི་ངོ་མཚར་ཟེར། དེ་ལས་ཏེ་ཡར་ཧེ་མ་ར་ལུང་ལུ་བྱོན་ར་མ་བྱོན་མས་ལགས། ཧེ་མ་འབྲུག་སེ་བ་བྱང་ཆུབ་གླིང་མས་སྨོ། དེ་ལས་ཡར་ར་ལུང་ཏེ་ང་བཅས་ར་ངོ་མཚར་གྱི་དཔལ་13དང་ལྡན་པའི་གི་ངོ་མཚར་ཁྱད་པར་འཕགས་པ་13དང་ལྡན་པའི་གི་ཏེ་དཔལ་ར་ལུང་ཐེལ་གྱི་གདན་ས་ཏེ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལས་འགོ་བཙུགས་ཏེ་ཡར་ལས་མར་ཏེ་གདན་རབས་གསེར་གྱི་ཕྲེང་བ་གདན་རབས་ནོར་བུ་གི་ཕྲེང་ཚོགས་སེང་གེ་མཚན་དགུ་རིགས་གསུམ་རྣམ་འཕྲུལ་ལ་སོགས་པ་ཏེ་བྱོན་མི་གི་ཏེ་གནས་ཁྱད་པར་ཅན་ཨ་ནཱ་ལུ་ཏེ་བྱོན་ཡི་ཟེར་མས། བོད་ཡུལ་གྱི་ལྟེ་བ་གྲུབ་པའི་ཞིང་ཁམས་ཆེན་པོ་ཟེར། ད་ཨ་ནཱ་ལུ་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་ཏེ་ཡར་བྱོན་མི་གི་ཏེ་སྐབས་འདི་ལུ་ཡང་དེ་ལས་ད་ཨ་ནཱ་ལུ་བསུ་བ་སེར་སྦྲེང་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་ཤིང་རྒྱས་པ་སྦེ་ཏེ་འབད། ཏེ་བསུ་བ་སེར་སྦྲེང་དང་བཅས་པའི་གི་སྒོ་ལས་སྤྲུལ་སྐུ་ཡར་ཞུ། དེ་ལས་ཏེ་གཞལ་ཡས་ཁང་ནང་ལུ་ཏེ་ཡར་ཏེ་ད་རྗེ་བླ་མའི་གི་གཟིམ་ཅུང་ནང་ལུ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་དང་གཅིག་ཁར་ལུ་མཇལཝ་ཅིག། དེ་ལས་ཏེ་བླ་མ་གིས་དང་པ་ར་དར་དམརཔོ་ཅིག་ཏེ་གནངམ་མས་ཟེར་མས། དར་དམརཔོ་ཅིག་གནང་སྟེ་གི་སྦེ་ཁམས་གསུམ་དབང་དུ་བསྡུ་བར་གྱུར་ཅིག་ཟེར། དེའི་ཤུལ་ཤུལ་ད་དར་སེརཔོ་ཅིག་ཏེ་གནང་སྟེ་གི་སྦེ་ཏེ་ཕྲིན་ལས་ཕྱོགས་བཅུར་རྒྱས་པར་གྱུར་ཅིག་ཟེར། དེའི་ཤུལ་ཤུལ་ད་དེ་གི་སྦེ་ཏེ་ཚེ་དཔག་མེད་ཀྱི་སྐུ་ཅིག་གནང་སྟེ་གི་སྦེ་སྐུ་ཚེ་རྒྱལ་མཚན་བརྟན་པར་གྱུར་ཅིག་ཟེར་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་ཏེ་མཛད། ཨ་ནི་སྦེ་རྟེན་འབྲེལ་བསྒྲིགས་ཏེ་གི་སྦེ་ཨ་ནི་སྦེ་གནང་ཡི་ཟེར་ཏེ་ལོག་ཤུལ་ཤུལ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཞལ་ལས་དེ་སྦེ་གསུངས་གསུངསམ་ཨིན་པས་ལགས། ད་ཨ་ནི་གི་ང་བཅས་ཀྱི་ང་རའི་གི་རྩ་བའི་བླ་མ་གིས་ད་ཨ་ནི་སྦེ་རྟེན་འབྲེལ་བསྒྲིགས་ཐུགས་སྨོན་གནང་སྟེ་གི་སྦེ་ཏེ་ང་ལུ་ཨ་ནི་སྦེ་གནངམ་ལས་བརྟེན་ཏེ་ད་རེས་ནངས་པ་ཏེ་ང་ལུ་བླ་མ་གིས་ཐུགས་སྨོན་ག་མཛད་དོ་བཟུམ་སྦེ་ར་དེ་སྦེ་བྱུངམ་ཨིན། ང་རའི་རྩ་བའི་བླ་མ་བཀའ་དྲིན་ཅན་གྱི་ཏེ་ད་ཐུགས་རྗེ་བྱིན་རླབས་ཨིན་ཟེར་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ལོག་ཤུལ་ཤུལ་ཏེ་དེ་སྦེ་ར་གསུངས་ནི་ཡོད་ཟེར་མས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་སྦེ་ཏེ་ང་བཅས་ར་ཏེ་ཡར་རིམ་པ་བཞིན་དུ་ཏེ་རྒྱུད་འབུམ་གྱི་ཏེ་ད་ཡར་ལས་མར་གསང་སྔགས་ཀྱི་རྒྱུད་འབུམ་གྱི་པོད་དབང་། པོད་དབང་ཟེར་བ་ཅིན་ད་ཅི་ང་ཞུ་དོ་བཟུམ་སྦེ་ཨ་ནི་པོ་ཏི་མགུ་ཏོ་གུ་བཀལ་བཀལ་སྦེ་ཏེ་ཨ་ནི་སྦེ་ལུང་གི་ཁྱད་ཆོས་སྦེ་བཞག་མི་འདི་མས་ལགས། པོད་དབང་དེ་ལས་ཙཱ་རི་གི་དབང་ཆོག་དེ་བཟུམ་སྦེ་ཏེ་བཀའ་ཆོས་ལེ་ཤ་ཅིག་ཏེ་གནང་ཞིནམ་ལས་ཨ་ནི་གུ་ཏེ་ད་འབྲུག་ཆེན་གྱིས་གསུངམ་མས་ཟེར་མས། ཏེ་ད་ཕྱག་མཛུབ་ཏེ་ད་ཀུན་མཁྱེན་པད་དཀར་གྱི་ཐུགས་ཁ་ལུ་གཏུགས་སྦེ་སྤྲུལ་པའི་སྐུ་ཏེ་གི་ཐུགས་ཁ་ལུ་བཙུགས་ཞིནམ་ལས་ཁྱོད་ཀྱིས་ད་ལྟོ་གནམ་མེད་ས་མེད་ཀྱི་སློབ་གཉེར་ཏེ་སློབ་པ་སློབ་གཉེར་འབད་མི་དགོ་ཟེར། ནམ་ཅིག་གི་ཚེ་མ་འོངས་པ་ནང་ལུ་ད་ཨ་ནཱ་ལས་ཆོས་ཐམས་ཅད་རང་བྱུང་དུ་ཤེས་པ་འོང་ཟེར། ད་ཨ་ནི་སྦེ་བླ་མ་གིས་ཏེ་ཕྱག་ཏེ་སྤྲུལ་སྐུ་གི་ཐུགས་ཁར་བཙུགས་ཏེ་གི་སྦེ་ཨ་ནི་སྦེ་གསུངས་ཡི་ཟེར་མས་ལགས། ད་ཨ་ནཱ་ལས་སྦེ་ཏེ་གཅུང་རིན་པོ་ཆེ་ཏེ་ཡོངས་འཛིན་ངག་གི་དབང་ཕྱུག་དང་གཅིག་ཁར་ཏེ་བདེ་མཆོག་བུ་ཁྲིད་ལོ་ཕྱག་རྡོར་གྱི་འགྲེལ་པ་ཕ་ལུ་ལོ་རིམ་ལྔ་ལོ་དེ་བཟུམ་སྦེ་བཀའ་ཁྲིད་དམར་ཁྲིད་ནག་ཁྲིད་ཨ་ནི་ཚེ་ཁྲིད་སྤྱི་ཁྲིད་ད་ཨ་ནི་འདི་ཚུ་སྐུ་གི་ཐུན་མོང་མ་ཡིན་པ་ཆ་མཉམ་ར་ཏེ་ཨ་ནི་ལུ་ཏེ་ད་གནང་སྟེ་གི་སྦེ་ཏེ་རྟེན་འབྲེལ་གྱི་ཆེ་བ་ཨ་ནི་སྦེ་མཛད་ཅི་ཟེར།